ད་ད་རིས་ང་བཅས་ར་རྩོད་བསྡུར་གྱི་ལས་རིམ་འདི་ནང་ལུ་ད་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་མངོན་མཐོ་ཁྲིམས་ཀྱི་འདུན་ས་ལུ་ར་ད་བརྡ་བརྒྱུད་དང་བརྒྱུད་འབྲེལ་གྱི་སྡེ་ཚན་ཟེར་མི་ཅིག་ཏེ་གཞི་བཙུགས་འབད་དེ་གི་སྦེ་ཡོད། ད་དེ་ད་ལྟོ་གང་མ་འགྱོ་ལགས། ཉིནམ་ཡོདཔ་ཅིག་ཉིནམ་གསུམ་བཞི་དེ་ཅིག་ལས་བརྒལ་མ་འགྱོ། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ར་མངོན་མཐོ་ཁྲིམས་ཀྱི་འདུན་ས་ལུ་བརྡ་བརྒྱུད་དང་བརྒྱུད་འབྲེལ་གྱི་སྡེ་ཚན་ཅིག་དེ་སྦེ་གཞི་བཙུགས་འབད་དགོ་པའི་གི་ཏེ་དོན་དག་ག་ཅི་ལས་བརྟེན་ཏེ་ཨིན་ན་དེ་ང་བཅས་ར་མི་སེར་ག་ར་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ར་ནཱ་མངོན་མཐོ་ཁྲིམས་ཀྱི་འདུན་ས་གི་རྩོད་འཛིན་ཡོངས་ཁྱབ་དྲང་དཔོན་མགོན་པོ་རྡོ་རྗེ་ཏེ་ཁོ་ར་དུས་ཚོད་བཏོན་ཏེ་གི་སྦེ་ཏེ་ད་ང་བཅས་ལུ་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ལས་རིམ་ཕུལ་ཚུལ་གྱི་ས་གོ་ར་འབད་དེ་འབད་ཟེར་ཅི་རུང་ནཱ་མངོན་མཐོ་ཁྲིམས་ཀྱི་འདུན་ས་ལས་ར་ཨིན་ཟེར་ཞུ་ནི་སྦེ་ཨིན་ལགས། དང་པ་ར་རྩོད་འཛིན་ཡོངས་ཁྱབ་ཀྱི་ཁ་ཐུག་ལས་ད་ང་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་མངོན་མཐོ་ཁྲིམས་ཀྱི་འདུན་ས་ལུ་ད་ལྟོ་ཚུན་ཚོད་ཏེ་དེ་བཟུམ་མའི་གི་ད་སྡེ་ཚན་བརྡ་བརྒྱུད་དང་ཏེ་བརྒྱུད་འབྲེལ་ལས་ཁུངས་ཟེར་བའི་གི་ཏེ་ད་དེ་བཟུམ་མའི་གི་སྡེ་ཚན་ཅིག་ཏེ་ད་གཞི་བཙུགས་འབད་འབདཝ་གི་འདི་ད་འབད་ནི་ཕར་བཞག་འདི་ང་བཅས་རྣ་བར་མ་གོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རིས་ཨ་ནི་བཟུམ་ཅིག་གི་ཏེ་ད་བརྡ་བརྒྱུད་དང་བརྒྱུད་འབྲེལ་གྱི་སྡེ་ཚན་ཅིག་དེ་སྦེ་གཞི་བཙུགས་འབད་དགོ་མི་འདི་ཏེ་ད་གནད་དོན་ག་ཅི་ལས་བརྟེན་ཏེ་ཨིན་ན་དང་པ་ཨ་ནི་ཅིག་ཁོང་གསུང་གནང་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་སྔོན་མ་འབད་འབདཝ་མེད་པའི་གི་ཏེ་ལམ་ལུགས་ཅིག་ད་ལྟོ་ང་བཅས་ནཱ་ལུ་བརྒྱུད་འབྲེལ་དང་ཏེ་ད་བརྡ་བརྒྱུད་དང་བརྒྱུད་འབྲེལ་གྱི་སྡེ་ཚན་འདི་གཞི་བཙུགས་འབད་དགོ་མི་གི་གནད་དོན་འདི་ག་ཅི་ལུ་ཆ་བཞག་སྟེ་འབད་འབདཝ་སྨོ་ཟེར་བ་ཅིན་འབད་བ་ཅིན་ཏེ་ད་ལྟོ་ཚུན་ཚོད་ཏེ་ད་ང་བཅས་ཀྱི་དྲང་ཁྲིམས་ཀྱི་ལཱ་འདི་ཏེ་ག་དེ་སྦེ་ར་འབད་དེ་གི་སྦེ་འབད་རུང་ཏེ་ད་མི་གི་ཏེ་བརྡ་བརྒྱུད་ནང་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་འབད་རུང་འདྲ། ཏེ་དེ་ལས་ཏེ་ད་ལུ་ལུ་ཅིག་གི་བརྡ་བརྒྱུད་ནང་ལས་ཕར་འབད་རུང་འདྲ། ཏེ་ག་ར་ཏེ་འཛོལ་བཅུག་འདི་ལགཔ་གིས་འཛོལ་བཅུག་འདི་ཏེ་ང་བཅས་དྲང་ཁྲིམས་གུ་ར་ཏེ་ཧེ་དཔག་སྡོདཔ་ལས་བརྟེན་ཏེ་གི་སྦེ་ད་ཨ་ནི་བཟུམ་མའི་གི་ཏེ་བརྡ་བརྒྱུད་དང་བརྒྱུད་འབྲེལ་གྱི་སྡེ་ཚན་ཅིག་འགོ་བཙུགས་ཞིནམ་ད་སྦེ་ཏེ་ཨ་ནཱ་ལས་ཕར་བལྟ་སྟེ་གི་སྦེ་འདི་འགོ་བཙུགས་པའི་གནད་དོན་ངོ་མ་ངོ་མ་འདི་ར་ཏེ་ང་བཅས་དྲང་ཁྲིམས་ལྷན་སྡེ་དང་ཏེ་མི་སེར་དམངས་ཀྱི་བར་ན་གི་ཏེ་ཟམ་བཟུམ་ཅིག་འབད་དེ་གི་སྦེ་ཏེ་ད་ནཱ་ལས་ཕར་བལྟ་སྟེ་གི་སྦེ་མི་སེར་དམངས་ལུ་གོ་བརྡ་སྤྲོད་དགོཔ་ག་ནི་འཁྲུན་ཆོད་ལས་བརྟེན་ཏེ་གི་སྦེ་ཏེ་ད་དོགས་སེལ་འབད་དགོ་རུང་འདྲ། ག་ནི་དྲང་ཁྲིམས་ཀྱི་ཕྱག་ལཱ་གནང་ཐངས་ཀྱི་ནང་ལུ་དོགས་སེལ་འབད་དགོ་རུང་འདྲ། ད་ག་ར་གི་འབྲེལ་བ་འདི་ཏེ་ཨ་ནི་སྡེ་ཚན་འདི་དང་གཅིག་ཁར་འཐབ་ཞིནམ་ལས་སྦེ་ཏེ་སྡེ་ཚན་འདི་གི་ཁ་ཐུག་ལས་ཏེ་དེ་མ་ཐག་ཏུ་ནམ་ར་འབད་དེ་གི་སྦེ་འབད་རུང་ནམ་ར་ཁག་ཆེཝ་ཅིག་ཏེ་མི་སེར་ལུ་གོ་བ་འདི་དུས་ཐོག་ལུ་སྤྲོད་ནི་གི་ཏེ་དམིགས་པ་དང་ཕན་ཡོན་ཡོད་པའི་གི་དབང་དུ་བཏང་སྟེ་གི་སྦེ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། ད་དྲང་ཁྲིམས་ཀྱི་ཁ་ཐུག་ལས་ང་བཅས་ར་མི་སེར་ལུ་ཞབས་ཏོག་ཏེ་ག་བཟུམ་ར་ཕུལ་ཏེ་འབད་དེ་འབད་ཟེར་ཅི་རུང་ར་ཏེ་དེ་ལུ་ཨ་ཙི་ཅིག་མི་སེར་གྱི་ཁ་ཐུག་ལས་ཡིད་ཆེས་དང་བློ་གཏད་མེདཔ་བཟུམ་ཅིག་སྦེ་དེ་སྦེ་ཚོར་སྣང་འདི་དེ་སྦེ་བྱུངམ་ལས་བརྟེན་ཏེ་གི་སྦེ་ཏེ་ད་རིས་བརྡ་བརྒྱུད་དང་བརྒྱུད་འབྲེལ་གྱི་ཏེ་སྡེ་ཚན་འདི་གཞི་བཙུགས་འབད་དེ་གི་སྦེ་ད་ནཱ་ལས་ཕར་འདི་གི་ཐབས་ལམ་འདི་སེལ་ནི་ཨིན་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་འདི་སྡེ་ཚན་འདི་མ་བཙུགས་པའི་གི་རིང་ལུ་ཏེ་གཞན་དང་གཞན་ཡང་ཏེ་ད་སྟབས་མ་བདེཝ་ག་ཅི་ག་ཅི་བཟུམ་ར་ང་བཅས་ར་དྲང་ཁྲིམས་ཀྱི་ནང་ལུ་ཕྱག་ལཱ་གནང་མི་ཚུ་ལུ་བྱུང་སྟེ་ཡོད་ག་ཟེར་ལགས། ད་མི་སེར་གྱིས་དེ་སྦེ་མཛུབ་མོ་སྤར་ནི་རྐྱངམ་ཅིག་མེན་པའི་གི་གཞན་མི་དོ་རུང་ག་ཅི་བཟུམ་སྟབས་མ་བདེཝ་ཐོནམ་མས་ག་ཟེར་ལགས། ད་དེ་ཚུ་གི་འདི་ད་གནམ་མེད་ས་མེད་ད་མི་སེར་དམངས་ཀྱིས་ཤེས་ས་དང་མཐོང་ས་ཨིན་པས། ཏེ་ད་རིས་སྐབས་ཅིག་ར་ཏེ་ཡོདཔ་ཅིག་ཏེ་ད་གནས་ཚུལ་འདྲ་མིན་སྣ་ཚོགས་ཏེ་ད་ཐོན་ཐོན་ས་ར་ཡོད་ཟེར་ཞུ་ནི་ལགས། མི་སྡེ་བརྡ་བརྒྱུད་ནང་འབད་རུང་ད་དེ་ལས་ཏེ་དྲང་ཁྲིམས་མ་ཐོབ་པའི་གི་མ་ཐོབ་ལུགས། ཏེ་ད་རྩོད་གཞི་འདི་ཚུ་རང་མོས་རྣམ་དག་གི་ཐོག་ལས་མ་ཕྱེ་བའི་གི་གནད་དོན། ཏེ་འདི་ཚུ་དེ་ལས་ལ་ལུ་ཅིག་འདྲི་གཅོད་ཐོན་ཚར་ཞིནམ་ལས་ཏེ་ད་བླམ་བྱོན་དགོ་པས་བྱོན་བསང་བཏང་དགོ་པས་བཏང་ཚར་བའི་གི་ཤུལ་ལུ་ཡང་ཏེ་དེ་ལས་ཏེ་ལོ་རྒྱུས་འདྲ་མིན་སྣ་ཚོགས་སྟོན་ཏེ་གི་སྦེ་ཏེ་དྲང་ཁྲིམས་ལུ་ཏེ་བཀུར་སྟི་བཀུར་མི་ཏེ་དྲང་ཁྲིམས་ཀྱི་ཏེ་ལྷན་སྡེ་འདི་ལུ་ཏེ་གནམ་མེད་ས་མེད་ཏེ་ཞབས་འདྲེན་སྦོམ་སྦེ་ར་ཏེ་མི་སེར་གྱི་བློ་གཏད་ཡིད་ཆེས་ལུ་ཡང་ཏེ་ད་གནམ་མེད་ས་མེད་མར་ཕབ་འགྱོ་སྟེ་གི་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་ཐོན་ཐོན་ས་ར་ཡོད་ཡོད་ཟེར་ཞུ་ནི་ལགས། ཏེ་རྒྱུ་མཚན་འདི་ལུ་བརྟེན་ཏེ་གི་སྦེ་ཏེ་ད་འདི་མགྱོགས་པ་ར་ང་བཅས་ཀྱིས་གཞི་བཙུགས་འབད་ཞིནམ་ད་སྦེ་ཏེ་ད་ལས་ཕར་བལྟ་སྟེ་འབདཝ་འདྲཝ་ཅིག་འབད་བ་ཅིན་བརྡ་བརྒྱུད་ནང་འདྲི་དགོ་དེ་གིས་འདྲི་འདྲིཝ་ཨིན་རུང་འདྲ། ཏེ་གཞན་བརྡ་བརྒྱུད་འདི་ཚུ་ནང་ལུ་མི་སྡེ་བརྡ་བརྒྱུད་ནང་ཐོན་འདྲིཝ་ཨིན་རུང་འདྲ། གཞན་བརྡ་བརྒྱུད་ནང་ཐོན་འདྲིཝ་ཨིན་རུང་འདྲ། ཏེ་འདི་ཚུ་འདི་འཕྲོ་ལས་ར་ཏེ་ང་བཅས་ཀྱིས་ད་ཨ་ནི་སྡེ་ཚན་འདི་གི་ཁ་ཐུག་ལས་འདི་འཕྲོ་ལས་ར་བརྟག་དཔྱད་ལེགས་ཤོམ་སྦེ་འབད་ཞིནམ་ད་སྦེ་དབྱེ་ཞིབ་ལེགས་ཤོམ་སྦེ་འབད་ཞིནམ་ད་སྦེ་ཏེ་ང་བཅས་ར་དྲང་ཁྲིམས་ཀྱི་ཏེ་ལས་བྱེདཔ་འདི་ཚུ་གི་ཁ་ཐུག་ལས་དྲང་ཁྲིམས་ཀྱི་གཙུག་སྡེ་ཁ་ཐུག་ལས་ཏེ་འཛོལ་བ་དང་ནོར་བ་འཁྲུལ་བ་རེ་ཐོན་སོ་ཡར་སོང་སྟེ་གི་སྦེ་འབད་དེ་གི་སྦེ་འབད་རུང་ཏེ་ལཱ་འདི་འབད་མི་འདི་གིས་འཛོལ་དགོ་པས། འབད་མི་འདི་གིས་འཁྲུལ་དགོ་པས། ཏེ་མ་འབད་མི་འཛོལ་ཟེར་ཞུ་ནི་ལགས། ཏེ་འབདཝ་ད་བཞིན་དུ་ར་ཏེ་ད་འཛོལ་ནི་འདི་ཡང་ཏེ་ད་བསྟུན་ཏེ་གི་སྦེ་མང་སྦེ་ཐོན་ཐོན་འོང་། ད་ཨ་ནི་འབད་དེ་གི་སྦེ་འདི་འཕྲོ་ལས་ར་ཨ་ནི་བཟུམ་མའི་གི་གནས་ཚུལ་ད་རང་གི་ནང་ན་ལས་སླབ་དགོཔ་ཅིག་དང་ཏེ་རོགས་ཕར་ཕྱི་ཁ་ལས་མཇུག་གི་རྐྱབ་སྟེ་གི་སྦེ་འོང་མི་གནད་དོན་གཉིས་སྦེ་འདི་འོང་ཟེར་ཞུ་ནི་ལགས། ཏེ་ད་ཨ་ནི་བཟུམ་མའི་གི་མི་སྡེ་བརྡ་བརྒྱུད་དང་བརྡ་བརྒྱུད་འདི་ཚུ་ནང་ལས་ཕར་ཐོནམ་ཅིག་ང་བཅས་ཀྱིས་འདི་འཕྲོ་ལས་ར་བདེན་རྫུན་གྱི་དབྱེ་བ་འདི་ལེགས་ཤོམ་སྦེ་དཔྱད་ཞིནམ་ད་སྦེ་ད་ང་བཅས་ར་གི་ལས་བྱེདཔ་གི་ཁ་ཐུག་ལས་དང་གཙུག་སྡེ་གི་ཁ་ཐུག་ལས་ར་འཛོལ་བ་དང་ནོར་བ་འཁྲུལ་བ་ཡར་སོང་སྟེ་གི་སྦེ་འབད་རུང་ཡང་དེ་འཕྲོ་ལས་ར་མི་སེར་ལུ་ ཏེ་ད་ང་བཅས་ཀྱིས་བརྟག་ཞིབ་འབད་ཞིནམ་ད་སྦེ་ཏེ་ངོས་ལེན་འདི་ཚུ་ག་དེ་སྦེ་འབད་ཡི་ག། ཏེ་ད་ལས་ཕར་ད་དེ་གིས་སྦེ་འདི་བཟུམ་མའི་གི་དཀའ་ངལ་འདི་སྔོན་འགོག་ག་དེ་སྦེ་འབད་ནི་ཨིན་ན་འདི་ཚུ་ཧིང་སངས་ས་སྦེ་མི་སྡེ་ལུ་གོ་བ་སྤྲོད་ཞིནམ་ད་སྦེ་ཏེ་ང་བཅས་ཀྱིས་མི་སེར་ལུ་ཧིང་སངས་ས་སྦེ་ཞུ་ནི་གི་གཅིག། ཏེ་གཉིས་པ་འདི་འཕྲལ་འཕྲལ་སྐབས་ཞབས་ཏོག་ཕུལ་བའི་གི་ད་ཕུལ་མི་འདི་དང་འབྲེལ་བ་ཡོད་པའི་གི་གནད་དོན་ཅིག་ཨིནམ་འདི་གིས་སྦེ་ཏེ་ཡང་འཁྲུན་ཆོད་དང་འབྲེལ་བ་ཡོད་པའི་གནད་དོན་ཅིག་ཨིན་འདི་གིས་སྦེ་ཏེ་ང་བཅས་དྲང་ཁྲིམས་ཀྱི་ཁ་ཐུག་ལས་ཁ་གསལ་འདི་གིས་སྦེ་ཞུ་དགོཔ། ཏེ་རོགས་ཀྱི་གོ་བ་འདི་ཡང་ཏེ་སླབ་ལུགས་གཅིག་ལུ་གོ་ལུགས་གཉིས་ལྟ་ལུགས་གཅིག་ལུ་མཐོང་ལུགས་གཉིས་སྦེ་ཡར་སོང་འདི་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་གནམ་མེད་ས་མེད་མེ་འདི་ཏེ་ཡང་ཅིག་སྦོམ་སྦེ་ར་མ་འབརཝ་ལས་ར་མེ་ཆུང་ས་ལས་བསད་འདི་གིས་སྦེ་ཏེ་གནད་དོན་འདི་མི་སེར་ལུ་གོ་བ་ལེགས་ཤོམ་སྦེ་བརྡ་སྤྲོད་འབད་ནི་གི་དམིགས་པ་ཨིན་ཟེར་ཞུ་ནི་སྦེ་ཨིན། ད་མ་པ་ནི་སྡེ་ཕྲན་འདི་ད་ཁ་ཙ་ང་བཅས་ཀྱིས་ད་གོ་དོ་བཟུམ་འབད་བ་ཅིན་ད་འདི་ནང་ལུ་རྩོད་དོན་ཡོངས་ཁྱབ་ད་ནཱ་ཁྱོད་ར་གིས་སྦེ་ཏེ་ད་དབུ་ཁྲིད་མཛད་དེ་གིས་སྦེ་ཏེ་ཕྱག་ལཱ་ཚུ་དེ་སྦེ་གནང་ནི་ཨིན་ཟེར། ཏེ་ལོགས་ཅིག་ཁ་ཐུག་ལས་བལྟ་བ་ཅིན་ད་འདི་ལས་ཁུངས་བཟུམ་ཅིག་སྦེ་ར་སོ་སོ་སྦེ་གཞི་བཙུགས་འབད་དེ་གིས་སྦེ་འབད་ཞིན་ན་ད་འདི་ནང་ཕྱག་ལཱ་གནང་མི་ཏེ་ད་འབྲེལ་གཏོགས་མེདཔ་སྦེ་སོ་སོ་སྦེ་ར་དེ་བཟུམ་འདི་གི་འཆར་གཞི་ཚུ་ག་དེ་སྦེ་ཡོདཔ་ཨིན་ན། ཨ་ནི་ཅིག་ད་ཡང་ཅིན་ནཱ་གི་ད་རྩོད་དོན་ཡོངས་ཁྱབ་ཀྱི་འདི་ཟུར་ལཱ་བཟུམ་ཅིག་སྦེ་ཏེ་ད་ཁྱོད་ར་གིས་དབུ་གཙོས་ཏེ་གིས་སྦེ་ཕྱག་ལཱ་འདི་ནང་གི་དབུ་ཁྲིད་འདི་ཁྱོད་ར་གིས་མཛད་ནི་ཨིན་ཟེར། ད་ཨ་ནི་ཚུ་འཆར་གཞི་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ད་ཨ་ནི་ཡང་ཏེ་ཧིང་སངས་ས་སྦེ་ཞུ་དགོཔ་འདི་གནམ་མེད་ས་མེད་ཁག་ཆེ་བས། ཏེ་ད་ལྟོ་ར་འབད་དེ་གིས་སྦེ་འབད་རུང་འདི་སྡེ་ཕྲན་འདི་གཞི་མ་བཙུགས་པའི་གི་སྔོན་སྔོན་ལས་འབད་དེ་གིས་ར་འབད་དེ་གིས་སྦེ་འབད་རུང་དྲང་ཁྲིམས་ཀྱི་སི་པོགསི་པར་སོན་ཟེར་དྲང་ཁྲིམས་ཀྱི་ཁ་ཐུག་ལས་ཏེ་ད་གོ་བ་སྤྲོད་མི་གི་འགན་ཁུར་འདི་ཏེ་ད་མི་རྗེ་བློན་པོ་གིས་བཀའ་གནང་སྟེ་གིས་སྦེ་ཏེ་ང་ར་གིས་འབག་དང་འབག་བཞིན་དུ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ད་ལྟོ་འདི་བཙུགས་ཏེ་གིས་ར་འབད་དེ་གིས་སྦེ་འབད་རུང་ཏེ་ད་འདི་ནང་ལུ་ལཱ་འབད་མི་ར་ཟེར་ཏེ་གིས་འབད་རུང་ཏེ་ང་བཅས་ཤེར་དཔོན་ཟེར་རུང་འདྲ་བས་ད་ལོ་ཡར་བི་དུ་ཅིག་བཀལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གིས་འབད་ཞིནམ་ད་སྦེ་ཏེ་ད་འདི་ང་ར་དང་གཅིག་ཁར་སྦེ་ར་ལཱ་འབད་དགོ། ཏེ་ད་འབྲི་ནི་བཅའ་ནི་ཏེ་ང་གིས་ཏེ་ལཱ་འདི་ཚུ་ཏེ་མ་ཚུགས་པར་སྦེ་འབྲི་ནི་བཅའ་ནི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོ་གིས་འབད་ནི་ཨིན་ཟེར་ཞུ་ནི་ལགས། མ་པ་ལཱ་འདི་ག་ཅི་ར་འབད་དེ་གིས་སྦེ་འབད་རུང་ད་དྲང་ཁྲིམས་ཀྱི་གནས་ཚུལ་ག་ཅི་བཟུམ་ཅིག་པྲེསི་རི་ལིསི་མར་ཏེ་འབྲི་སྟེ་གིས་སྦེ་བཏང་དགོ་དེ་གིས་སྦེ་འབད་རུང་སླབ་དགོ་དེ་གིས་སྦེ་འབད་རུང་ང་བཅས་ཚུ་བསྟུན་གྲོས་ང་བཅས་གཉིས་བསྟུན་གྲོས་རྐྱབ་ཞིནམ་ད་སྦེ་ཏེ་ཡང་རོགས་ཕར་ཕྱི་ཁ་ལས་བརྡ་བརྒྱུད་ནང་ཐོན་ཏེ་གིས་སྦེ་འདི་གི་ལན་དོགས་སེལ་འབད་ནི་ཨིན་རུང་འདྲ། ཡང་ང་བཅས་རའི་ཁ་ཐུག་ལས་འབད་དེ་གིས་སྦེ་ར་ད་མི་སེར་དམངས་ལུ་འདི་དྲང་ཁྲིམས་ཀྱི་ཕྱག་ལཱ་འདི་གིས་འདི་ད་ལེགས་ཤོམ་སྦེ་ཧིང་སངས་ས་འབད་དེ་གིས་སྦེ་གོ་བ་སྤྲོད་དགོཔ་ཨིན་པས་ཟེར་མནོ་སྟེ་གིས་སྦེ་འབད་རུང་འདྲ། འདི་ང་བཅས་གཉིས་བསྟུན་གྲོས་རྐྱབ་ཞིནམ་ད་སྦེ་དེ་ལས་འདི་སྙན་འབུལ་འདི་མི་རྗེ་ཁྲིམས་སྤྱི་བློན་པོ་ཞུ་ཞིནམ་ད་སྦེ་ཏེ་ང་བཅས་མི་སེར་དམངས་ལུ་ཧིང་སངས་ས་སྦེ་དྭངས་གསལ་འབད་ནི་གི་ཏེ་གོ་སྐབས་ལེནམ་ཨིན་ཟེར་ཞུ་ནི་ཨིན་ལགས། དྲང་ཁྲིམས་ཀྱི་ཞབས་ཏོག་ཕུལ་མི་འདི་ལུ་མི་སེར་གྱི་ཁ་ཐུག་ལས་འཕྲལ་འཕྲལ་ར་ཏེ་ད་ཁ་གནམ་མེད་ས་མེད་བཏང་ཕུ་ཡར་ཨིན་པས་ལོ་མདའ་མར་ཨིན་པས་ལོ་ཟེར་བའི་གི་ལོ་རྒྱུས་འདྲ་མི་འདྲ་དེ་སྦེ་སླབ་འབད་མི་འདི་ད་འདི་ནཱ་རྩོད་དོན་ཡོངས་ཁྱབ་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ཐུགས་བཞེད་ཅིག་ག་དེ་སྦེ་གནངམ་མས་གོ་ལགས། ད་རྩོད་གཞི་གཙོ་བོ་འདི་ཚུ་གིས་ཕམ་མི་གིས་ཁ་བཏང་ནི་ཅིག་རྒྱལ་མི་གིས་ཁུ་སིམ་སིམ་སྦེ་སྡོད་ནི་ཅིག། ད་ཨ་ནི་བཟུམ་མའི་གི་གནས་སྟངས་དེ་ལས་གཞན་དང་གཞན་ལེ་ཤ་ཅིག་ར་འདུག་པ་ལགས། ང་བཅས་ར་གི་ད་རྩོད་སྒྲུང་གི་ཁ་ཐུག་ལས་ཨིན་རུང་འདྲ། དྲང་ཁྲིམས་ཀྱི་ཏེ་ད་ལམ་ལུགས་ལུ་ཨིན་ཏེ་འབད་དེ་འབད་སོ་ཅི་རུང་འདྲ། ཏེ་དྲང་དཔོན་ཆ་ཁྱབ་ཨིན་ཏེ་འབད་དེ་འབད་སོ་ཅི་རུང་ཏེ་མི་གིས་ཡར་ཨིན་པས་ལོ་མར་ཨིན་པས་ལོ་ཟེར་འདི་ནང་ཐུགས་བཞེད་ཅིག་ག་དེ་སྦེ་གནངམ་མས་ལགས། ད་ང་བཅས་དྲང་ཁྲིམས་ཀྱི་ལཱ་གི་གནས་སྟངས་འདི་བལྟ་སོངམ་འདྲཝ་ཅིག་འབད་བ་ཅིན་ཏེ་ཁ་ལས་བློ་ཐོན་ས་ཅིག་མི་གཅིག་གུ་ཕོག་དགོ་པས། ཏེ་འདྲི་ཞུ་ཐོན་རུང་ཐོན་ས་ཅིག་མི་གཅིག་གི་སེམས་སེལ་དགོ་པས། That is འདི་ད་ཨིང་ལིཤ་ནང་ལས་འབད་བ་ཅིན་པྲོ་ཕེ་ཤ་ནཱལ་ཧ་ཛརཌ་ཟེར་རང་གི་ལཱ་གི་ལཱ་ལས་བརྟེན་པའི་གི་ཏེ་དཀའ་རྙོག་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་མི་འདི་གིས་རུང་ང་ར་གི་གཏམ་གྱི་བདེན་རྫུན་དང་ནད་ཀྱི་ཚ་གྲང་དང་བསྟུན་ཏེ་གིས་སྦེ་ཏེ་ཁོང་ར་དྲག་སྟེ་གིས་སྦེ་ཁོང་ར་གིས་སེལ་ཚུགས་ཏེ་གིས་སྦེ་ཏེ་བདེན་ཁ་ཐོབ་བདེན་པ་ཐོབ་ཅི་ཟེར་ཏེ་གིས་སྦེ་སླབ་ནི་ཅིག་བདེན་པ་ཐོབ་ཅི་ཟེར་ཁུ་སིམ་སིམ་སྦེ་སྡོད་ནི་ཅིག་དང་ཏེ་རྫུན་མི་འདི་ཚུ་གིས་ཏེ་རང་གི་རྫུན་འདི་ཏེ་ཕར་རྡོག་ཐོ་རིལ་རི་སྦེ་ད་ར་ལག་པར་བཏོན་སྤྲོད་དེ་གིས་སྦེ་འབད་རུང་ཏེ་རྫུན་ཁ་འདི་རྩ་ལས་མ་བཟེད་པར་སྦེ་ཏེ་རང་གི་རྫུན་ཁ་འདི་རང་གིས་ངོས་ལེན་མ་འབད་བར་སྦེ་ཏེ་གཏམ་ངན་འདི་རླུང་ཁར་བསྐྱལ་ཏེ་གིས་སྦེ་ར་ཏེ་དེ་སྦེ་ར་སྡོད་འོང་། དེ་འབདཝ་ལས་བརྟེན་ཏེ་གིས་སྦེ་འདི་ད་དྲང་ཁྲིམས་ལྷན་སྡེ་ལུ་ཨིན་ཅི་མིན་ཅི་ར་སྐྱོན་ཡོད་ག་ཟེར་བ་ཅིན་ད་ལྟོ་ཚུན་ཚོད་སྐྱོན་ཐོན་ཐོནམ་མེད། ཏེ་སྐྱོན་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ཟླ་ཕོགས་ས་ལས་ཤ་དྲག་དགོ་ཟེར་ཞུ་ནི་ཨིན་ལགས། ཏེ་དྲང་ཁྲིམས་འདི་ཚུ་ཁྲིམས་ཀྱི་ལྟག་ལས་མེན་ཟེར་ཞུ་ནི། ཁྲིམས་ཀྱི་འོག་ལས་ཨིན། དྲང་ཁྲིམས་ཀྱི་དྲང་དཔོན་འདི་ཚུ་ལུ་འགན་འཁྲི་དང་འགན་དབང་ཏེ་འགན་འཁྲི་ཏེ་འཁྲི་བ་མེདཔ་ཨིན་ན་ཟེར་བ་ཅིན་འཁྲི་བ་མེདཔ་མེན། དང་པ་ཁྲིམས་ཀྱི་འོག་ལུ་གི་འཁྲི་བ་ཡོད། གཉིས་པ་མི་སེར་གྱི་འོག་གི་མི་སེར་གྱིས་ཏེ་དེ་ལུ་ལྟ་རྟོག་འབདཝ་འབད་ས་ཏེ་མི་སེར་ཆ་མཉམ་ལུ་ང་བཅས་ཀྱིས་ལུ་ཏེ་ཁོང་ལུ་དྲང་ཁྲིམས་དྲང་པོ་དྲང་བཞག་དངོས་གནས་དྲང་གནས་ཕུལ་ནི་གི་འགན་འཁྲི་འདི་ཡོད་ར་ཡོད་ཟེར་ཞུ་ནི་ལགས། ད་རེ་རེ་གཉིས་གཉིས་ཏེ་ད་རང་གི་མནོ་མི་འདི་གུ་མ་ཕོགཔ་སྦེ་ཡར་སོང་འབདཝ་ད་ལུ་ཏེ་མནོ་བསམ་ལྟ་རིས་མི་ཕོག་དྲང་པོ་ཤིང་ཁ་མེད་ག་ཟེར་ཏེ་གིས་སྦེ་རྩོད་གཞི་རྩ་བ་མ་ལས་འོང་མི་འདི་གཉིས་ཆ་ར་རྒྱལ་དགོ་པས་ར་མནོ་སྟེ་འོང་ཟེར་ཞུ་ནི་ལགས། གཉིས་ཆ་ར་རྒྱལ་ནི་སྦེ་ར་འོང་སྟེ་འོང་ཟེར། ང་ཕམ་དོ་ཟེར་ཏེ་ཕམ་ནི་གི་དོན་ལུ་ཁྲིམས་ཁར་འགྱོ་དོ་ཟེར་ཏེ་གིས་ཏེ་མནོ་བསམ་ཡང་མེད་བཏང་འགྱོ་ཡང་མི་འགྱོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་དང་ཞག་ཁྱོད་ཀྱིས་ང་སྒྲུབ་བྱེད་ཀྱི་སྐོར་ལས་ཅིག་ང་ཡང་འབོ་སྦེ་སླབ་ད་ཡང་ང་གིས་དེ་སྦེ་ར་སླབ་ཅི། ཁྲིམས་ཁང་འདུན་སར་བཅར་ནི་འདི་ཕར་བཞག་ད་ཐ་ན་མར་བློ་ཅིག་གན་རྒྱ་ཅིག་མ་བཟོཝ་ལས་ར་རང་གི་སྒྲུབ་བྱེད་འདི་ཧིང་སངས་ས་སྦེ་བལྟ་དགོཔ་འདི་ཁག་ཆེ་ཟེར། ཏེ་བདེན་པ་མེད་པའི་གི་ཏེ་དེ་ལས་མིག་ཏོ་པགས་འགེམས་ཁུ་ཐོབ་ནི་ཤ་ཁུ་ཡང་མེདཔ་འབདཝ་ད་ལུ་ཏེ་མི་སེམས་མི་ཕམ་རང་ཕམ་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ལཱ་འདི་གི་རང་བཞིན་ར་ཏེ་ད་གཞན་ཕན་བདེ་གི་ཕྱག་ལཱ་ཝེལ་ཕེར་གྱི་ཞབས་ཏོག་ཕུལ་མི་འདི་ཚུ་དང་ང་བཅས་ཀྱི་ཨ་ཙི་མི་འདྲ་ཟེར་ཞུ་ནི་ལགས། ང་བཅས་ཀྱི་འདི་མ་ལས་ར་འཛིང་སྦེ་འོང་མི་འཛིང་འོང་མི་གཉིས་ཆ་ར་གིས་བདེན་པ་དགོཔ་སྦེ་འོང་མི་ ཏེ་རེ་བ་འདི་བདེན་པ་བསྐྱེད་དེ་སྦེ་འོང་། ཏེ་ནཱ་རང་བཞིན་གྱི་ཁྲིམས་དང་འཁྲིལ་ཏེ་འབདཝ་ད་ལུ་གཅིག་བདེནམ་དང་གཅིག་རྫུནམ་ཏེ་དཀརཔོ་དང་གནགཔོ་དཀརཔོ་གཉིས་ཀྱི་སྦུག་ལས་གནགཔོ་འཚོལ་ནི་དང་གནགཔོ་གཉིས་ཀྱི་སྦུག་ལས་དཀརཔོ་འཚོལ་ནི་འདི་ང་བཅས་ཀྱི་འགན་ཁུར་ཨིན་ཟེར་ཞུ་ནི་ལགས། ཏེ་འདི་འཚོལ་ཏེ་གི་སྦེ་སླབ་སྟོན་པའི་སྒང་ལས་ཏེ་ག་གི་ཐུགས་ཁར་ཡང་མེད་པ་སྦེ་དེ་འབདཝ་ལས་བརྟེན་ཏེ་གི་སྦེ་ད་འདི་འདི་ང་ར་འདི་ལྟ་བུ་ན་བུ་ར་སླབ་སླབ་ས་ར་ཨིན། རང་སེམས་དཀར་པོ་ལུ་དྲི་མ་མེད་པ་ཅིན་ཡི་དམ་ལྷ་ཡི་བཀའ་ཅིག་ཕོག་དགོཔ་མེད། ཏེ་ད་རང་ལུ་དྲང་དཔོན་རང་ལུ་རང་གི་སེམས་ཁ་ལུ་ཏེ་ཉེས་པའི་གི་ཏེ་འཆར་སྣང་ཚོར་སྣང་མེདཔ་འདྲཝ་ཅིག་འབད་བ་ཅིན་གནམ་ལས་གནམ་ལྕགས་འབུད་རུང་འབུད། ས་ལས་ས་ཆུ་ཐོན་རུང་ཐོན། ཏེ་འདི་ལུ་གནམ་མེད་ས་མེད་རྣམ་རྟོག་ལང་དགོཔ་དང་ཏེ་ལྟཝ་རཝ་མེད་པ་མི་བརྡུང་རྣམ་རྟོག་ལང་དགོཔ་ག་ནི་ཡང་མི་ཚོར་བས་ཟེར་ཞུ་ནི་སྦེ་ཨིན་ལགས། ད་དྲང་ཁྲིམས་ལྷན་སྡེ་གི་ས་ཁོངས་ནང་ལུ་ད་དྲང་ཁྲིམས་ཀྱི་ཞབས་ཏོག་ཕུལ་མི་ད་ང་བཅས་ར་གི་དྲང་དཔོན་ཆ་ཁྱབ་ཨིན་པས། རྩོད་དྲུང་ཆ་ཁྱབ་ཨིན་པས། ཁོང་གི་ཁ་ཐུག་ལས་ཏེ་ཞབས་ཏོག་འདི་ཚུ་དེ་སྦེ་ཕུལ། ཕུལ་གྱི་མཐའ་མ་ལུ་ཁོང་གི་ཁ་ཐུག་ལས་ཏེ་རེ་རེ་གཉིས་གཉིས་མི་རྫུན་ཚུ་རུང་ག་ཡང་གསང་བ་མ་གྱེས་པའི་གི་སེམས་ཤུགས་ཆེ་སྟེ་གི་སྦེ་དུམ་གྲ་རེ་འཐུས་ཤོར་འགལ་ཤོར་རེ་འབྱུང་སྲིད་པས་ཟེར། ཏེ་འདི་ཚུ་ཁོང་ར་དྲང་ཁྲིམས་ལྷན་སྡེ་ནང་ཨིན་པའི་སྒང་ལས་འདི་ལུ་ཏེ་ད་ཉེས་བྱ་ལོ་ཉེས་ཁྲིམས་ལོ་ཏེ་འདི་ལུ་ཏེ་ད་བཀའ་ཁྲིམས་དགོངས་ཁྲེལ་ཅིག་ག་ནི་ཡང་མེདཔ་བཟུམ་སྦེ་ཏེ་དེ་སྦེ་ཨིན་པས། མི་སེར་གྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་བཀལ་ཏེ་གི་སྦེ་ར་ཏེ་ད་རུང་ག་ཕོག་མི་འདི་དེ་སྦེ་བཀལ་འགྱོཝ་མས་ཟེར། ད་ཁོང་ར་ཁ་ཐུག་ལས་ཨ་ནི་བཟུམ་སྦེ་ད་དཔེར་ན་ལུ་མར་དྲུང་ཁག་དང་རྫོང་ཁག་གི་ནང་ལས་འཁྲུན་ཆོད་སོ་སོ་ཅིག་ཐོན། ད་ཆེ་མཐོ་དང་མངོན་མཐོ་ནང་ལྷོད་པའི་སྒང་ལས་འཁྲུན་ཆོད་འདི་འགྱུར་བཅོས་འགྱོ་བའི་སྒང་ལས་ཏེ་འདི་སྐྱོན་ཅིག་མར་ལས་ར་ཡང་རྩོད་དྲུང་གི་ཁ་ཐུག་ལས་ཡང་དྲང་དཔོན་གྱི་ཁ་ཐུག་ལས་ཐོན་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ཏེ་དེ་སྦེ་ཐོན་ཡར་སོང་སྟེ་འབད་དེ་འབད་ཟེར་ཅི་རུང་དེ་ནས་ཚར་གཅིག་སྦེ་ར་ད་ཨ་ནི་སྦེ་ཨིན་པས་ཟེར། ཏེ་ད་ཨ་ནི་ཚུ་གི་ཁ་ཐུག་ལས་ག་ཅི་གསུང་ནི་ཡོད་ལགས། དོན་གྱིས་ར་དྲང་ཁྲིམས་ལྷན་སྡེ་ནང་ལུ་དྲང་ཁྲིམས་ཀྱི་རིང་ལུགས་འདི་ནང་ལུ་ཏེ་མཐོ་གཏུགས་ཀྱི་རིང་ལུགས་འདི་བཙུགས་དགོ་མི་གི་དམིགས་ཡུལ་འདི་ཨིན་ཟེར་ཞུ་ནི་ཨིན་ལགས། མི་རྣོ་རིགས་མི་གཅིག་བྱ་སྤུ་རིགས་མི་གཅིག། ཏེ་ད་མ་གི་དྲང་དཔོན་འདི་ལུ་ཐད་རི་བ་རི་འཛོལ་བ་ཡོད་ག་ཟེར་བ་ཅིན་འཛོལ་བ་མེད་ཟེར་ཞུ་ནི་ལགས། འཛོལ་བ་ག་ཅི་སྦེ་མེདཔ་ཟེར་བ་ཅིན་མི་རྣོ་རིགས་མ་གཅིགཔ་ལས་བརྟེན་ཏེ་གི་སྦེ་རོགས་ཁོ་ཡང་ཁོ་ར་དང་བསྟུན་ནི་མི་གི་ཁུངས་ཅིག་བཀལ་བཀལ་འོང་ལགས་མི་ནང་ལུ་ལགས། ཏེ་ད་དུམ་གྲ་རེ་འཛོལ་བ་འཁྲུལ་བ་རེ་ཡང་ཏེ་ཕར་གོ་བ་དོན་འགྲེལ་གྱི་འཛོལ་བ་ནོར་བ་ཅིག། ཡང་ཕར་གྱི་སྒྲུབ་བྱེད་ཀྱི་གོ་བ་དོན་འགྲེལ་གྱི་ནོར་བ་འཁྲུལ་བ་ཅིག། ཏེ་དུམ་གྲ་རེ་དེ་སྦེ་ཡར་སོང་མི་འདི་དོན་གྱིས་ར་མར་ལས་འཛོལ་མི་འདི་ཡར་ལས་དྲང་ནི་གི་དོན་ལུ་མཐོ་གཏུགས་ཀྱི་རིམ་ལུགས་འདི་གིས་རྐྱེན་འདི་མཐོ་གཏུགས་ཀྱི་རིམ་ལུགས་ཀྱིས་སྦེ་སེལ་ཞིནམ་ད་སྦེ་འགྲམ་ཆ་འདི་འཛོལ་བ་འདི་དྲང་ཁྲིམས་ལས་བརྟེན་ཏེ་གི་སྦེ་འགྲམ་ཆ་འདི་མར་རྩ་བ་ལུ་མི་ཕོག་ནི་གི་ཐབས་ཤེས་འདི་འདི་ཨིན་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གི་སྦེ་ད་མར་ལུ་ཆུང་ཀུ་ཅིག་འཛོལ་ཏེ་རྣོ་རིགས་མ་གཅིག་ད་རོགས་གོ་བ་ལེན་ཐངས་མ་གཅིག་དེ་ལས་ཕར་དོན་འགྲེལ་གྱི་རྣམ་པ་མ་གཅིག་ཏེ་དུམ་གྲ་རེ་དེ་འབདཝ་ཅིག་ར་དེ་སྦེ་ར་ཏེ་ད་ག་ར་གང་ཕོག་ས་གང་དང་རྡོ་ཕོག་ས་རྡོ་ཨིན་ཟེརཝ་འདྲཝ་ཅིག་འབད་བ་ཅིན་ཏེ་འདི་ད་མར་ལས་ཉེས་འཛུགས་བཙུགས་མི་ཅིག་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ཉེས་འཛུགས་བཙུགས་མི་ཅིག་ཁག་ཆེ་བས་ལགས། ད་རྩོད་དྲུང་ཨ་ནི་གིས་ནང་སོ་ཟ་ད་འདུག། ཨ་ནི་སྦེ་འབད་ད་འདུག། དྲང་དཔོན་ཨ་ནི་གིས་འཁྲུལ་བ་ནོར་བ་ཨ་ནི་སྦེ་འབད་ད་འདུག་ཟེར་བ་ཅིན་ཏེ་དེ་ད་ཕོག་ས་ལས་ཤ་དྲ་ནི་གི་དོན་ལུ་མར་ལས་ཡར་བལྟ་སྟེ་གི་སྦེ་ཉེས་འཛུགས་སྤང་མི་ཅིག། ཏེ་ང་བཅས་ཀྱིས་སྦེ་ཏེ་ད་རང་གི་མིག་ཏོ་འདི་ད་མིག་ཏོ་གི་རྩ་བ་ཐག་ཉེ་ཤོས་འདི་མིག་རྫིམ་ཨིན་མས། མིག་རྫིམ་འདི་མིག་ཏོ་གིས་མི་མཐོང་མས་ཟེར་ཞུ་ནི་ཨིན། ཏེ་ཤེས་བཞིན་མཐོང་བཞིན་ཨེབ་བཞགཔ་ཨིན་ན་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ཨིན། ད་གཙུག་སྡེ་ཆ་མཉམ་ནང་ལུ་དགག་བཤེར་དང་ཚད་མཉམ་ཡོད་པའི་ཁར་ལུ་གཙུག་སྡེ་ཆ་མཉམ་ནང་ལུ་ཏེ་རང་སོ་གི་དྭངས་གསལ་དང་ཏེ་འགན་འཁྲི་འདི་ཧྲིལ་བུ་སྦེ་ར་ཏེ་བསྣམ་དགོཔ་ཨིན། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་འཁྲུལ་བ་ནོར་བ་འདི་ཨ་ནི་སྦེ་ད་མི་གིས་ད་བརྡ་བརྒྱུད་ནང་ལས་ཕར་ཨེ་ནོ་ནི་མཱས་ཟེར་སླབ་མས། མ་ཤེསཔ་སྦེ་ཨེ་ཀའུནཊ་རྫུན་མ་བཟོ་སྟེ་གི་སྦེ་བཏང་བཞགཔ་མས། དེ་འབད་བ་ཅིན་ཨ་ནི་བཟུམ་མའི་གི་མི་འདི་ཏེ་ད་ཕར་རོགས་ལུ་མཛུབ་ཅུང་སྤར་དགོ་པ་ཅིན་གདོང་ཁར་ཐོན་ཏེ་གི་སྦེ་གདོང་བཟང་སྟེ་གི་སྦེ་སྤར་དགོ་ཟེར་ཞུ་ནི་ལགས། གདོང་བཟང་སྟེ་སྤར་དཔ་ཅིག་དཔེར་ན་ན་ཧིང་ཕར་ག་ཅི་ལོ་བུམ་ཐང་ལུ་ཨིན། ང་བཅས་རྩོད་དྲུང་གཉིས་ལུ་ཁ་པར་ཁ་བཀལ་ཏེ་གི་སྦེ་ང་ཨིན་ན་ཡི་གུ་ལྷོདཔ་ཅིག། ད་རིས་ཡི་གུ་ལྷོདཔ་ཅིག་ང་ནངས་པ་ཕར་མི་ཀ་མི་ཊི་བཏང་ད་ཡི་ཟེར་ཞུ་ནི་ལགས། ཏེ་དབྱེ་ཞིབ་རྐྱབ་ལྟ་བའི་སྒང་ལས་ག་ར་བདེན་པ་བརྒྱ་ཆ་ལས་བརྒྱ་ཆ་ང་བཅས་ཀྱི་ནང་ཁོང་གི་ཁ་ལས་སླབ་སླབ་མེན་ལགས། མར་སྒྲུབ་བྱེད་ཀྱི་ནང་ལས་སྦེ་ར་རྩོད་འཛིན་མ་དེབ་ནང་ལས་འཁྲུན་ཆོད་མ་དེབ་ནང་ལས་ཡིག་ཆ་ད་ག་ཅི་ལོ་ཏེ་དེ་ལས་ཡིག་སྣོད་ནང་ལས་ག་ར་བདེན་པ་ང་བཅས་ལས་རྫུན་པ་བརྒྱ་ཆ་ལས་བརྒྱ་ཆ་ཐོན་ཡར་སོ་ཡི་ལགས། ཏེ་འདི་ཨ་ནི་སྦེ་ཐོན་འགྱོཝ་མས། ཏེ་ཨ་ནི་འབདཝ་ད་ལུ་ཏེ་དེ་རྫུན་པ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ངོས་ལེན་ཚུལ་མཐུན་འབད་ཞིནམ་ད་སྦེ་མི་སེར་དམངས་ལུ་གསལ་བསྒྲགས་ཕུལ་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དྲང་དཔོན་གྱི་འཛོལ་བ་ཡོད། དྲང་དཔོན་ཨ་ནི་གིས་འབད་བཞག་ཨ་ནི་སྦེ་འགྲིག་སྟེ་གི་སྦེ་གནས་ཚུལ་ཉམས་རྒུད་མི་ང་ལུ་ཉམས་ཆག་ཨ་ནི་སྦེ་བཀལ་ད་ཡི་ཟེར་མི་འདི་ཕར་གདོང་ཁར་ཐོན་ཏེ་གི་སྦེ་ཡང་ཁྲིམས་ཆོས་བློན་པོ་ལུ་ཞུ། ཡང་ང་བཅས་ལུ་ང་ར་ལུ་བཟུམ་ཅིག་ནཱ་དཀརཔོ་གནགཔོ་བཀལ་ཏེ་གི་སྦེ་ཞུ་ཚུགས་ཚུགས་ནཱ་ཐོན་འོངམ་འདྲཝ་ཅིག་འབད་བ་ཅིན་ཏེ་མར་གདན་གྱི་འོག་ལུ་སྤུ་བཞག་པ་བཞག་ས་ར་མེད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འདི་གིས་སྦེ་མི་གིས་མ་མཐོངམ་མར་ཨེ་ཀའུནཊ་རྫུན་མ་བཟོ་འབད་བའི་སྒང་ལས་འདི་ཏེ་ད་རྒྱ་གར་ནང་ལས་འབད་བ་ཅིན་མི་ཀ་ཝརཌ་ཟེར་སླབ་མས་པ་ལགས། ཨ་ནི་མི་གདོང་ཁར་ཐོན་མ་ཚུགས་མི་གི་གདོང་ཉེསཔ་སེམས་ཀྱིས་ཚོར་ཏེ་གི་སྦེ་གདོང་ཁར་མ་ཐོན་མི་འདི་ཨིན་པས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་འདི་བཟུམ་མའི་གི་གནས་ཚུལ་ལུ་འདི་ཏེ་ད་ངོས་ལེན་འབད་དེ་གི་སྦེ་འབད་ད་པ་འདྲཝ་ཅིན་ཏེ་གཙུག་སྡེ་ནང་ལཱ་འབད་མི་མི་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་འདི་བཟུམ་ཐད་རི་བ་རི་ཡོདཔ་འདྲཝ་ཅིག་འབད་བ་ཅིན་ལགས། གདོང་ཁར་བཟང་ཞིནམ་ད་སྦེ་ཡི་གུ་དཀརཔོ་གུ་གནགཔོ་བཀལ་ཞིནམ་ད་སྦེ་ཞུ་ཚིག་ཁྲིམས་ཆོས་བློན་པོ་ལུ་ཕུལ། ཞུ་ཚིག་ཡང་ང་བཅས་ལུ་ང་ལུ་བཙུགས་ཐོན་འོང་སྟེ་གི་སྦེ་འབད་རུང་ང་བཅས་འདི་འཕྲོ་ལས་ངོས་ལེན་འབད་ཆོགཔ་སྦེ་ར་ཡོད། ཏེ་འདི་ཨིན་པའི་གི་སྦེ་རྩ་ལས་མི་བཞག། འདི་འགན་འཁྲི་འདི་ང་བཅས་འབག་ར་འབག་འོང་ཟེར་ཞུ་ནི། ད་དྲང་ཁྲིམས་ལྷན་སྡེ་ལུ་རྐྱངམ་ཅིག་མེན་པས་ལགས། ད་གཙུག་སྡེ་ག་ལུ་ཨིན་ཏེ་འབད་དེ་འབད་ཟེར་ཅི་རུང་མི་ངོམ་ག་དང་ག་ལུ་ཨིན་ཏེ་འབད་དེ་འབད་ཟེར་ཅི་རུང་འདི་གི་སྐྱོན་བརྗོད་འདི་ནང་ལུ་ཏེ་རོགས་མ་བཏུབ་པའི་གི་མ་ཧེ་མི་གི་ལོ་རྒྱུས་འདྲ་མིན་སྣ་ཚོགས་ཏེ་འདི་ནང་ལས་ཕར་ཏེ་ད་ཁྱབ་བསྒྲགས་འབད། ཏེ་ད་མཐར་ཐུག་ལུ་ང་བཅས་ར་ཁྲིམས་དང་འཁྲིལ་ཏེ་གིས་སྦེ་འབད་བ་ཅིན་ཏེ་འདི་ཚུ་བདའ་མ་བཟུང་འདི་ཚུ་མེན་མས་ལགས། མི་གིས་འབད་མི་གིས་མ་ཤེསཔ་འདི་རྩ་དང་སྤུ་ལས་ར་མེད་ནི་མས། ཏེ་འདི་ཚུ་ཡང་མ་པ་ཁྲིམས་དང་འཁྲིལ་ཏེ་གིས་སྦེ་འབདཝ་ད་ད་དེ་བཟུམ་མའི་གི་ཁ་བྱང་རྫུན་པ་བཟོ་སྟེ་གིས་སྦེ་རོགས་ལུ་དེ་སྦེ་འབད་ཤུལ་ལས་དེ་སྦེ་བདའ་ཟུན་ཆོགཔ་འདྲཝ་ཅིག་འབད་བ་ཅིན་འདི་ད་འདི་ཚུ་ཁོང་ལུ་ཏེ་ད་སྦ་200་རེ་ད་ཁྲིམས་རེ་འདི་ཕོག་ནི་གི་ཏེ་ལམ་ལུ་འགྱོ་འོང་ག་ཟེར་ལགས། ཐད་རི་བ་རི་ར་བདེན་ཟེར་ཞུ་ནི་ལགས། ད་ད་ལྟོ་ང་བཅས་ཨ་ནི་སྡེ་ཚན་བཙུགས་དགོ་མི་གི་དམིགས་ཡུལ་འདི་དམིགས་ཡུལ་གཉིས་ཡོད་ཟེར་ཞུ་ནི་ལགས། དམིགས་ཡུལ་གཅིག་ང་བཅས་ར་ནི་ནང་ན་ལཱ་འབད་མི་ཚུ་གིས་འཛོལ་བ་དང་འཁྲུལ་བ་རོགས་ཀྱིས་ཕར་ལས་རང་གིས་མི་མཐོང་པས། ད་ཅི་ཞུ་དོ་བཟུམ་སྦེ་རང་གིས་རང་གིས་མི་མཐོང་པས་ལགས། རང་ལུ་བལྟ་བའི་མེ་ལོང་དགོ་པས། རོགས་ལུ་བལྟ་བའི་མིག་ཏོ་ཡོད་རུང་དེ་འབད་ནི་འདི་གིས་རོགས་ཀྱིས་ད་བརྡ་བརྒྱུད་ནང་འབད་རུང་ག་ཏེ་གི་མི་གཅིག་གིས་ག་གིས་འབད་རུང་ད་ཁྱེད་ཁྲིམས་ཀྱི་འདུན་ས་ཨ་ནི་ནང་ལས་དྲང་པོ་ཨ་ནི་གིས་ཨ་ནི་སྦེ་འབད་དོ་ལས་བྱེདཔ་ཨ་ནི་གིས་ཨ་ནི་སྦེ་འབད་དོ་འདུག་ཟེར་འདྲཝ་ཅིག་འབད་བ་ཅིན་བདེན་པ་ཡིན་བདེན་པ་འདུག་ཟེར་ཏེ་གིས་སྦེ་ང་བཅས་ཀྱི་མི་འདི་ལུ་བདེན་པ་ཐོན་སོང་པ་ཅིན་ལགཔ་མཛུབ་ཅུང་སྤར་མི་འདི་ལུ་ཉེས་ཁྲིམས་ཕོག་དགོ་ལགས་ད། ཨ་ནི་འདྲན་འདྲ་སྦེ་འགྱོ་དགོ་ལགས། བེ་ལེནསི་འབད་དེ་གིས་སྦེ། ཏེ་ཨ་ནི་འབདཝ་ད་ལུ་བཤེར་རི་སྐད་ཅིག་ཁ་འབྱལ་དོ་བཟུམ་སྦེ་སྲང་ཁ་འབྱལ་དོ་བཟུམ་སྦེ་འདྲན་འདྲ་འབད་དེ་གིས་སྦེ་འབད་ནི་སྦེ་ཨིན། ཏེ་འགན་ཁུར་འདི་ཨ་ནི་ད་ང་བཅས་ཀྱི་སྡེ་ཕྲན་འདི་གུ་ཕོག་པའི་སྡེ་ཕྲན་འདི་གི་འགོ་ཁྲིདཔ་འདི་ང་ར་ཨིན། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་མའི་གི་བཙུགས་ཏེ་ལུ་ཏེ་སྟབས་མ་བདེ་བའི་གི་ལཱ་མི་རེ་ཚ་གཉིས་ཚ་གིས་མི་བིདུ་གཅིག་གཉིས་ཅིག་གིས་བཙུགས་ཏེ་སྒོམ་རྒྱུ་གི་ནི་གི་ལཱ་འདི་རྩ་ལས་ར་འབད་མི་བཅུག་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ཀྱིས་མ་ཤེསཔ་ད་ར་རོགས་བརྡ་བརྒྱུད་དང་མི་མང་གིས་ཡང་ན་ཕར་ཉམས་རྒུདཔ་འདི་གིས་ཏེ་ཡི་གུ་བཙུགས་ཏེ་གིས་སྦེ་ཐོན་འོངམ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱིས་ཚུལ་མཐུན་སྦེ་ངོས་ལེན་འབད་ཞིནམ་ད་སྦེ་མི་སེར་དམངས་ལུ་གསལ་བསྒྲགས་ཞུ་ནི་གི་གཅིག་ལགས། གཅིག་ད་ང་བཅས་ཀྱིས་ཕར་ལས་མཛུབ་ཅུང་སྤར་ཞིནམ་ད་སྦེ་ང་གིས་དབྱེ་ཞིབ་རྐྱབ་ཅི། དབྱེ་ཞིབ་རྐྱབ་ད་ལུ་ང་བཅས་ཀྱིས་འདི་ད་ན་ཧིང་བུམ་ཐང་གི་བཟུམ་སྦེ་ང་བཅས་འདི་ལུ་བདེན་པ་ཐོན་ཡར་སོང་སྦེ་འདི་གིས་སྦེ་ཏེ་རྫུན་པ་འདི་ཕར་མཛུབ་ཅུང་སྤར་མི་འདི་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཕི་ཡ་ཏེ་ད་དགྲ་བོ་དགོ་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་འདྲཝ་ཅིག་འབད་བ་ཅིན་ཏེ་ལཱ་མེད་པའི་ལཱ་འཚོལ་ཏེ་གིས་སྦེ་རོགས་བརྩིགས་ཏེ་ལུ་འཇལ་མི་རྐྱབ་སྟེ་གིས་སྦེ་མི་ལུ་དམའ་ཕབ་རྐྱབ་སྟེ་གིས་སྦེ་མི་ཁ་ལ་ཞྭ་ནག་ཕུབ་ད་ལུ་ཏེ་ཉེས་ཁྲིམས་མེདཔ་རྩ་ལས་ར་མེན། ཏེ་མི་ཁ་ལ་ཞྭ་ནག་ཟེར་མི་འདི་ནང་ལུ་རྒུད་འཐུས་སྤྲོད་དགོ། ཉེས་ཁྲིམས་ཡང་འབག་དགོ་ཟེར་ཞུ་ནི། རྒུད་འཐུས་འདི་ག་ལུ་སྨོ། ཁྱོད་ཀྱི་གཏམ་དང་མཚན་གསུམ་སྙེ་མ་ཨ་ནི་སྦེ་སྡོད་སྡོདཔ་འདི་མར་འབབ་ཡར་སོང་མི་ལོག་ཡར་ཁ་གསོ་དགོ། ཏི་རུ་སྤྲོད་དེ་གིས་སྦེ་རྒུད་འཐུས་སྤྲོད་དགོ་ཟེར་ཞུ་ནི་ལགས། དེ་ལས་ཉེས་ཁྲིམས་ཨོ་ཁོ་ནཱ་འགྱོ་དགོ། ཨོ་ཁོ་ནཱ་འགྱོ་དགོ་མི་འདི་ད་ལས་ཕར་བལྟ་སྟེ་གིས་སྦེ་སྤྱི་སོ་ཅན་རྒྱ་སོ་ཕན་ཟེར་ཏེ་གིས་སྦེ་ལཱ་ཨ་ནི་བཟུམ་མའི་གི་སྤྱོད་ངན་གྱི་ལཱ་བདེན་པ་མེད་པའི་གི་བདེན་པ་བཟོ་སྟེ་གིས་སྦེ་དཀརཔོ་འདི་གནགཔོ་ཨིན་པས་ལོ་གནགཔོ་འདི་དཀརཔོ་ཨིན་པས་ལོ་ཟེར་ཏེ་གིས་སྦེ་ཏེ་ད་སྤྱི་གཏམ་ལུ་ཡང་ཟམ་ཁ་ཤོས་ལུས་ཤོས་དང་སྐེདཔ་ཁ་ཤོས་ནོར་ཤོས་ཟེར་ཨིན་པས། ཏེ་གླུ་མ་ནང་ག་ཅི་ལོ་ད་ཁ་ལས་ཐོན་ཚད་གླུ་མེན། གླུ་མ་པར་བཞམ་ད་ལུ་སྲིད་ལུ་བཅུག་ཟེར་ཏེ་གིས་སྦེ་ལྟ་མ་ཨ་ནི་ཁ་གསོ་གམ་འདི་གིས་ལྟག་ཀོ་ལག་གམ་ཤེས་ལག་གམ་བྱང་ནི་ཟེར་བའི་གི་ཉེན་ཁ་ཡོད་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་མ་ཉེས་ཁ་གཡོགས་ཀྱི་ཉེས་ཁྲིམས་འདི་རང་གིས་ཐག་གིས་འཁྲི་ར་འཁྲི་དགོ་ཟེར་ཞུ་ནི་ལགས། ད་རོགས་བཙུགས་ཏེ་གུ་འབད་རུང་འདྲ་བཙུགས་ཏེ་འདི་ལེའུ་ཏེ་མི་སྒེར་པ་མི་ཉམ་ཆུང་ཅིག་གུ་ར་འབད་དེ་གིས་སྦེ་འབད་རུང་མཛུབ་ཅུང་འདི་གཅིག་རོགས་གུ་སྤརཝ་ད་ལུ་གསུམ་རང་གུ་སྤར་བའི་འདི་ཁ་གོ་ར་གོ་དགོ་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་སྟབས་མ་བདེཝ་ཐོནམ་ད་ལུ་དོ་རུང་མི་གིས་ཁྲམ་ཁྲམ་ས་ར་ཏེ་ད་ང་བཅས་ཀྱིས་ཏེ་ཨ་ནི་བཟུམ་མའི་མི་སྡེ་བརྡ་བརྒྱུད་ནང་ལས་ཕར་ཨ་ནི་སྦེ་བྲིས་བཏང་སྟེ་གིས་སྦེ་ཨིན་པས། ཉམས་རྒུད་ཕོག་མི་འདི་གིས་ད་ང་ལུ་ཨ་ནི་བཟུམ་སྦེ་བྲིས་ད་འདུག། འདི་ཐད་ཀར་ང་བཅས་ཡར་ད་སྡེ་ཕྲན་འདི་ནང་སོང་སྟེ་གིས་སྦེ་འདི་ནང་ཞུ་བ་ཕུལ་ཏེ་གིས་སྦེ་རོགས་ཡར་ལས་དབྱེ་བ་དཔྱད་ནི་བཟུམ་ཅིག་ཁོང་ཚུ་ར་ཨ་ནི་སྦེ་འགྱོ་ནི་མས་ལགས། ཏེ་ད་ལྟོ་ང་བཅས་ཀྱི་སྡེ་ཕྲན་འདི་རོགས་ནཱ་དྲང་ཁྲིམས་ལྷན་སྡེ་གིས་རྐྱངམ་ཅིག་སྦེ་ང་ར་གིས་འདི་དེ་སྦེ་ཧ་གོ་ཡི། ཏེ་ལོ་རྒྱུས་སླབ་ཅི་སླབ་ཅི་འགྱོཝ་ད་དོ་རུང་མི་རྣམས་གཞན་གྱིས་ཐད་ཀར་ཏེ་རང་སོ་སོའི་གི་དྲུང་ཁག་དང་རྫོང་ཁག་ད་ད་ལྟོ་དེ་སྦེ་འགྱོ་སྟེ་སྡོད་པ་སྨོ་ལགས་མ་ལས། ད་ཨ་ནི་འདི་ད་མར་འགྱོ་མ་དགོ་པར་ཨ་ནི་མི་སྡེ་བརྡ་བརྒྱུད་ནང་ལུ་སྟབས་མ་བདེཝ་ཐོན་མི་འདི་ད་ཁྲམ་ཁྲམ་ས་ཡར་ཏེ་ད་མངོན་མཐོ་ཁྲིམས་ཀྱི་འདུན་ས་ལུ་ཏེ་ང་བཅས་ར་བརྡ་བརྒྱུད་དང་བརྒྱུད་འབྲེལ་ལས་ཁུངས་ཀྱིས་དཀའ་ངལ་འདི་དེ་སྦེ་སེལ་ནི་གི་ཐབས་ལམ་ཅིག་བཙུགས་དཔ་འདྲས་ཟེར་ཐུགས་བཞེད་དེ་སྦེ་གནང་ནི་མས་ལགས། ཨ་ནི་ཨ་ཙི་གསལ་གནང་དགོ་ནི། ད་ལྟོ་ཁྱོད་ཀྱིས་གོ་བ་ལེན་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་འདི་བརྒྱུད་འབྲེལ་ལས་ཁུངས་ཡང་མེན། བརྡ་བརྒྱུད་ལས་ཁུངས་ཡང་མེན། བརྒྱུད་འབྲེལ་དང་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་ཆུང་ཀུ་སྡེ་ཕྲན་ཡུ་ནིཊ་ཅིག་ཨིན་ཟེར་ཞུ་ནི་ལགས། ཡུ་ནིཊ་ཅིག་ཡ་སེཀ་ཤཱན་ཅིག། ཏེ་འདི་ཡང་ང་བཅས་ར་དྲང་ཁྲིམས་ལྷན་སྡེ་དང་མི་སེར་རྐྱངམ་ཅིག་གི་བར་ན་མ་གཏོགས་ཅིག་པ་ལུ་ད་མི་ཁྱོད་ལུ་འདྲཝ་གཞན་ལུ་འདྲཝ་ཨ་ནི་མི་ག་དང་ག་ལུ་དེ་སྦེ་སླབ་མི་ཁ་ལ་ཞྭ་ནག་འདྲཝ་ཏེ་མཛུབ་ཅུང་པགས་ཐོན་སོངམ་འདྲཝ་ཅིག་འབད་བ་ཅིན་འདི་རང་གི་ཟླ་ཕོགས་ས་ལས་ཤ་དྲག་ནི་ཨ་ནི་ག་ཅི་ལོ་ཨ་དང་ཧ་ཤ་དྲག་ནི་ཡོདཔ་འདྲཝ་ཅིག་འབད་བ་ཅིན་འདི་འགྱོ་ས་འདི་པུ་ལིསི་ནང་དང་ཏེ་གནད་དོན་སྦོམ་ཨིནམ་འདྲཝ་ཅིག་འབད་བ་ཅིན་པུ་ལིསི་ནང་དེ་ལས་ཏེ་འདི་ཚུ་ལུ་སྙན་ཞུ་འབད་ཞིནམ་ད་སྦེ་ཏེ་པུ་ལིསི་གིས་སྦེ་ཞིབ་དཔྱད་རྐྱབ་སྟེ་གིས་སྦེ་མར་ལས་ཉེས་འཛུགས་འདི་ཏེ་མི་ཁ་ལ་ཞྭ་ནག་གི་ཉེས་འཛུགས་བཙུགས་འོང་ནི་མ་གཏོགས་ཅིག་པ་ལུ་འདི་ནང་སྡེ་ཕྲན་ནང་འོང་སྟེ་གིས་སྦེ་འདི་གིས་དེ་འདྲ་མི་འགྲུབ་ཟེར་ཞུ་ནི་ལགས། འདི་ང་བཅས་དྲང་ཁྲིམས་ཀྱི་འདི་རང་སོ་སོ་གི་ཁྲིམས་ཁང་འོང་ལགས། ང་བཅས་དྲང་ཁྲིམས་ལྷན་སྡེ་ད་རྫོང་ཁག་20་དྲུང་ཁག་15་གི་དྲང་ཁྲིམས་འདི་ང་བཅས་ཨ་ནཱ་ལས་བལྟ་ནི་ཨིན་ཟེར་ཞུ་ནི་ལགས། ད་དྲུང་ཁག་གཅིག་གུ་ལུ་ཁ་ཕོག་རུང་ཡང་ཏེ་དྲུང་ཁག་འདི་གིས་ཁོ་ར་ང་འཛོལ་བ་ཡོད་ཟེར་སླབ་ར་མི་སླབ། ང་བཅས་ནཱ་ལས་དབྱེ་དཔྱད་རྐྱབ་ཞིནམ་ད་སྦེ་ད་འདི་རུང་ཡ་གི་ཕར་བརྡ་བརྒྱུད་ནང་ལས་ཐོན་དོཝ་ཨིན་རུང་འདྲ་མི་གཅིག་གིས་ནཱ་ང་འབད་སར་ཡི་གུ་བྲིས་དོ་ཨིན་རུང་འདྲ་ང་བཅས་བརྟག་དཔྱད་འདི་འཕྲོ་ལས་འབད་བའི་འཕྲོ་ལས་ར་ཏེ་འདི་ང་བཅས་ཀྱིས་ངོས་ལེན་འབད་ནི་ཨིན་ཟེར། ཏེ་དེ་ལས་ཅིག་ལ་ལུ་ཅིག་རུང་མི་སེར་ལུ་ང་བཅས་ཀྱི་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཞབས་ཏོག་དང་འབྲེལ་བའི་གི་ཏེ་གནས་ཚུལ་ཨིན་རུང་འདྲ་དེ་ལས་འཁྲུན་ཆོད་གོ་བ་དོན་འགྲེལ་གྱི་གནས་ཚུལ་ཨིན་རུང་འདྲ་འདི་ཚུ་ང་བཅས་གལ་ཆེ་བས་མནོཝ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནི་ད་མི་མང་ལུ་ཞུ་གསལ་བསྒྲགས་འདི་ཏེ་ད་ཨ་ནི་སྦེ་ར་ཏེ་ང་བཅས་སྡེ་ཕྲན་འདི་གིས་འབད་ནི་འབད་དེ་གིས་སྦེ་ཨིན། ཏེ་འབྲུག་རྒྱལ་ཁབ་ཅིག་གི་ད་མི་ཁ་ལ་ཞྭ་ནག་དང་ཏེ་དེ་ལས་སྟབས་བདེཝ་མ་བདེཝ་མཛུབ་ཅུང་སྤར་ར་སྤར་ཟེར་ཏེ་སྡེ་ཕྲན་འདི་ནང་ལུ་འོང་སྟེ་གིས་སྦེ་ཁྱད་མི་ཐོགས་ཟེར་ཞུ་ནི་ལགས། འདི་མར་ལས་ཨ་རྟག་ལུ་སྔོན་མ་བཟུམ་སྦེ་ར་འབྱོན་དགོ་ཟེར། ང་བཅས་ཀྱི་གནས་ཚུལ་ནང་ལས་ཕར་ཡང་དེ་སྦེ་ར་གོཝ་ཨིན་པས། ད་ང་བཅས་ར་དྲང་ཁྲིམས་ལྷན་སྡེ་འདི་གིས་ ད་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་དང་མཉམ་འབྲེལ་འབད་ནི་འདི་ཁག་ཆེ་ཟེར། ཏེ་ད་ཨ་ནི་མཉམ་འབྲེལ་མ་འབད་བའི་སྒང་ལས་ཏེ་འདི་ནང་ལས་ཕར་དུམ་གྲ་རེ་སྟབས་བདེཝ་མ་བདེཝ་ཏེ་ཐོན་སྲིད་པས། ད་ཨ་ནི་ད་ང་བཅས་ར་བར་ན་ལས་ཕར་ས་སྟོང་འཛུལ་ད་ར་ཏེ་རླུང་ཨ་ཙི་རེ་ཞུགསཔ་མས། ཏེ་འདི་ཁ་ལས་ག་ལུ་ཡང་སྟབས་མ་བདེཝ་དེ་སྦེ་ཐོནམ་མས་ཟེར། ད་ཨ་ནི་གི་ཐད་ཁར་ག་དེ་སྦེ་ཐུགས་བཞེད་གནངམ་མས། འབྲུག་རྒྱལ་ཁབ་ཀྱི་ཁྲིམས་ཀྱི་རིང་ལུགས། Legal System of Bhutan ཟེརཝ་ད་ལུ་དྲང་ཁྲིམས་ལྷན་སྡེ་རྐྱངམ་ཅིག་ཚོགས་སྡོདཔ་མེན་མི་གི་འདི་མེན་ཟེར་ཞུ་ནི་ཨིན་ལགས། འདི་གི་ནང་ན་ལུ་དྲང་ཁྲིམས་ལྷན་སྡེ་འདི་འདི་གཅིག་ཨིན་ཟེར་ཞུ་ནི་ཨིན་ལགས། གཅིག་འབད་མི་ཅིག་ལགཔ་གཅིག་གིས་ཐལ་སེ་བརྡུང་མི་བཏུབ། ཤིང་ཧ་ཏོ་གཅིག་གིས་མེན་མས་པ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ནང་ལུ legal justice sector ཟེར་ཨེཀ་ཊརསི་འདི་ནང་ལུ་ལཱ་འབད་མི་གི་གཙུག་སྡེ་གཞན་གཞན་དང་གཞན་ཡང་གནམ་མེད་ས་མེད་ཡོད་ལེ་ཤ་ཡོད་ཟེར་ཞུ་ནི། དཔེ་འདྲཝ་ཅིག་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་ངན་ལྷད་བཀག་སྡོམ་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་མས། ཁྲིམས་སྲུང་འགག་སྡེ་མས། ད་སྦོམ་སྦོམ་ར་སྦོམ་སྦོམ་ར་གཙུག་སྡེ་སྦོམ་ར་ཨ་ནི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འདི་གཙུག་སྡེ་གཅིག་གིས་ར་འཐུས་ཤོར་སོང་སྟེ་གིས་སྦེ་འབད་དེ་གིས་སྦེ་འབད་རུང་གཙུག་སྡེ་གཅིག་ནང་ལུ་ར་དཀའ་ངལ་ཐོན་ཏེ་ཡར་སོང་སྟེ་གིས་འབད་དེ་གིས་སྦེ་འབད་རུང་ཨ་ནི་གི་གནོད་སྐྱོན་འདི་གིས་གཙུག་སྡེ་གཞན་ལུ་ཡང་ཕོག་སྟེ་འོང་ཟེར་ཞུ་ནི། གཙུག་སྡེ་གཞན་གྱིས་འགན་ཁུར་ཧྲིལ་བུ་འབག་མི་ཚུགས་ཟེར་ཞུ་ནི་ལགས། དཔེ་འབདཝ་འདྲཝ་ཅིག་འབད་བ་ཅིན་ད་མ་བདེཝ་ཅིག་ཐོན་འདུག་ཟེར་ཏེ་གིས་སྦེ་ཁྲིམས་སྲུང་འགག་པ་ལུ་བཅར་ཏེ་གིས་སྦེ་ཁྲིམས་སྲུང་འགག་པ་འདི་གིས་དབྱེ་ཞིབ་འདི་རང་མོས་རྣམ་དག་གི་ཐོག་ལས་ལེགས་ཤོམ་སྦེ་མར་ར་སེ་རྡོ་སེ་མ་རྐྱབ་པར་སྦེ་ཐབ་ཐོབ་ཨམ་ཨུམ་ཧ་ལམ་སྤུ་སུ་ཅིག་སྦེ་བློག་བློག་ཙམ་ཅིག་སྦེ་དེ་གིས་སྦེ་ཡར་ཉེས་འཛུགས་ཕུལ་བཏང་ད་པ་ཅིན་དྲང་ཁྲིམས་ཀྱི་འདི་གུ་ལུ་སྒང་ཕུ་སྒང་དང་རྡོ་ཕུ་རྡོ་རེ་བ་བསྐྱེད་ནི་མི་འོང་ཟེར་ཞུ་ནི་ལགས། མར་ལས་ཡར་ར་བཞག་བཞགཔ་ཨིན་མས་ལགས། འདི་ཧིང་སངས་ས་རྡོག་རྡོག་རིག་རིག་སྦེ་དེ་གིས་སྦེ་ཅ་ཨིན་སིང་སི་དང་དོ་ཨིན་ཀྲག་ཀྲག་ལགས། འདི་བཟུམ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་མི་གཅིག་གིས་ངན་ལྷད་འབད་ད་འདུག་ཟེར་བ་ཅིན་འབད་འབདཝ་གི་དངོས་གནས་དྲང་གནས་ངེས་ངེས་ཏིག་ཏིག་ཧྲིག་ཧྲིག་ས་ཚད་རེ་རེ་བཟོ་ཞིནམ་ད་སྦེ་རྩོད་དཔོན་ཡོངས་ཁྱབ་ལུ་ཕུལ་དགོཔ་འདི་ཁག་ཆེ་བས། མ་གི་འདི་གིས་བརྟག་ཞིབ་ཌིསི་ཀ་བ་རི་ཟེར་སླབ་མས་ཨིང་ལིཤ་ནང་འབད་བ་ཅིན། བརྟག་ཞིབ་འདི་འབད་བའི་སྒང་ལས་ར་ཨམ་ཨུམ་བག་བོག་ཙམ་ཅིག་སྦེ་ཕར་སྤུ་རེ་རྐྱབ་སུ་ཙམ་ཅིག་སྦེ་འབད་ད་འབདཝ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་མི་གི་གནས་ཚུལ་ཌིསི་ཀ་བ་རི་ཕར་དབྱེ་ཐོབ་འདི་གུ་ལུ་སྦེ་གཞི་བཞག་སྟེ་གིས་སྦེ་ཏེ་ཡར་རྩོད་དཔོན་ཡོངས་ཁྱབ་ཀྱི་ཉེས་འཛུགས་འདི་བཙུགས་དགོ་ནི་ཨིན་པས། ཁྲིམས་དང་འཁྲིལ་ཏེ་ཉེས་འཛུགས་འདི་བཟོ་སྟེ་གིས་སྦེ་ཁྲིམས་འདི་ཚུ་ཕུལ་ནི་འདི་ཨིན་པས། མ་གི་དབྱེ་ཐོབ་འདི་ར་ལེགས་ཤོམ་མེད་པར་འབད་ཞིནམ་ད་སྦེ་ཧ་ལམ་ཡབ་ཡབ་ཙམ་ཅིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཉེས་འཛུགས་ཡབ་ཡབ་འོང་ཟེར་ཞུ་ནི། ཉེས་འཛུགས་ཡབ་ཡབ་འབདཝ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་འདུན་ས་ལས་ཏེ་ངེས་ཏིག་ཏིག་བཟོ་ནི་གི་རེ་བ་བསྐྱེད་ནི་མི་འོང་། སོན་ག་བཙུགས་མི་འདི་གིས་ས་བོན་ཐོན་འོང་། སོན་མ་བཙུགས་པའི་གི་ས་བོན་འདི་སྐྱེ་ར་མི་སྐྱེ། ཏེ་མར་ལས་འདམ་ནག་གི་བཙོག་ཕུག་འབད་ཡར་ལས་འདམ་ནག་གི་བཙོག་ཕུག་འབད་ར་འགྱོ་འོང་། མར་ལས་དར་ལྷ་སི་སི་ཡར་ལས་ཀྲག་ཀྲག་བཟོ་ནི་གི་ཟེར་མཐར་ཐུག་ས་འདི་ང་བཅས་འབད་དོ་བ་ལགས། ཏེ་མར་ལས་རྒྱུ་ད་སད་ས་གི་ཡུལ་འདི་མ་གིས་བཟོ་དོ་བ་ལགས། ཡུལ་འདི་ར་འཛོལ་སོང་པའི་སྒང་ལས་དཀརཔོ་འདི་གནགཔོ་ཨིན་པས་ཟེར་ཐོན་འོང་པ་ཅིན་ཏེ་ནངས་པ་གནངས་ཚེ་ཡར་ལས་དཀརཔོ་ཨིན་པས་ཟེར་སྟོན་མི་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཨ་ནི་ཁྲིམས་ཀྱི་རིང་ལུགས་འདི་ནང་ལུ་གཙུག་སྡེ་འདྲ་མཉམ་གཙུག་སྡེ་མ་ཧེ་རྫོགས་ཅིག་གཙུག་སྡེ་ཨ་ནི་ཚུ་གི་བར་ན་ལུ་འབྲེལ་བ་དམ་ཟབ་བཟོ་ནི་འདི་ང་བཅས་ནཱ་ད་སི་ཊེ་ཊེ་ཇིག་པི་ལེན་ཟེར་ཏེ་གིས་སྦེ་ད་ང་བཅས་ཀྱི་ཐབས་རིག་གི་ལས་རིམ་ཅིག་ཡང་ང་བཅས་ཀྱིས་ད་འཆར་གཞི་ཅིག་ཡང་བཟོ་སྟེ་གིས་སྦེ་གནམ་ལོ་2022ལས་2032ཀྱི་བཅུ་ཕྲག་གཅིག་གི་ཐབས་རིག་གི་ལས་འཆར་བཟོ་སྟེ་གིས་སྦེ་ཡོད། ཏེ་འདི་ནང་ལུ་ཡང་ད་ང་བཅས་ཀྱིས་ང་བཅས་ར་དྲང་ཁྲིམས་ལྷངམ་རྐྱངམ་ཅིག་ཡར་རྒྱས་བཏང་། དྲང་ཁྲིམས་རྐྱངམ་ཅིག་ཏེ་རྡོག་རིལ་རི་བཟོཝ་ད་མི་བཏུབ། ད་མར་ལས་ཡར་བལྟ་སྟེ་གིས་སྦེ་ལཱ་འབད་མི་གི་གཙུག་སྡེ་གཞན་ཚུ་ཡང་གཅིག་ཁར་འབད་དེ་གིས་སྦེ་མཉམ་འབྲེལ་དམ་ཟབ་ལགས། མཉམ་འབྲེལ་དམ་ཟབ་འབད་དེ་གིས་སྦེ་འབྲུག་རྒྱལ་ཁབ་ཀྱི་ཁྲིམས་ཀྱི་རིང་ལུགས་འདི་ཡར་ཏེ་སྒྲིང་སྒྲིང་བཟོ་ནི་མ་གཏོགས་ཅིག་པ་ལུ་ཏེ་དྲང་ཁྲིམས་རྐྱངམ་འདི་ཡར་རྒྱས་བཏང་བཏངམ་གིས་ཏེ་ཁྲིམས་ཀྱི་རིང་ལུགས་འདི་ཡར་རྒྱས་འགྱོ་མི་བཏུབ། ཁྲིམས་སྲུང་འགག་པ་རྐྱངམ་ཅིག་ཡར་རྒྱས་བཏང་བཏངམ་གིས་ཏེ་གཞན་མར་ལུས་ད་པ་ཅིན་འདི་ཡང་ཡར་རྒྱས་འགྱོ་མི་བཏུབ། ཏེ་ཨ་ནི་ཚུ་ག་ར་གནམ་མེད་ས་མེད་མཐུན་འབྲེལ་དམ་ཟབ་ཀྱི་ཐོག་ལས་འབད་ཞིནམ་ད་སྦེ་ལཱ་འབད་དེ་གིས་སྦེ་ཡར་རྒྱས་བཏང་རུང་འདྲ་འདྲ་སྦེ་བཏང་ཞིནམ་ད་སྦེ་མནོ་བསམ་བཏང་ཐངས་ཡང་གཅིག་འབད་དེ་གིས་སྦེ་ཏེ་ལགཔ་གཅིག་ཁར་མཐུད་ཞིནམ་ད་སྦེ་ཏེ་ལཱ་མ་འབད་བ་ཅིན་ཁྲིམས་ཀྱི་རིང་ལུགས་འདི་ཡར་རྒྱས་བཏང་མི་ཚུགས་ཟེར་ཏེ་ང་བཅས་དེ་སྦེ་ཞུ་དོ་ཟེར་ཞུ་ནི། ད་ང་བཅས་ར་ད་རིས་མངོན་མཐོ་ཁྲིམས་ཀྱི་འདུན་ས་གི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་འདི་གི་ཁ་ཐུག་ལས་ཏེ་གཞན་མི་དོ་རུང་ང་བཅས་ར་མི་སེར་ལུ་ད་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཨ་ཙི་རེ་ཏེ་ཁག་ཆེ་བའི་གི་ཏེ་ལོ་རྒྱུས་རེ་གསུང་ནི་གི་དུས་ཚོད་ཡོད་པ་ཅིན་ད། ད་གཞན་འདི་ཚུ་འདི་ག་ར་ད་ཁྱོད་ཀྱིས་ད་ཅི་ཕར་ལས་ད་དྲི་བ་ནང་ལུ་ཧ་ལམ་ཅིག་ཏེ་ག་ར་ཚུད་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་དེ་གིས་འབད་རུང་ད་གཅིག་གཉིས་ཅིག་ང་བཅས་ཀྱིས་ད་མི་སྡེ་བརྡ་བརྒྱུད་འབད་རུང་འདྲ་བརྡ་བརྒྱུད་ག་ར་འབད་དེ་གིས་འབད་རུང་འདྲ་བརྡ་བརྒྱུད་ཀྱི་འགན་འཁྲི་འདི་དངོས་གནས་དྲང་གནས་ཀྱི་གནས་ཚུལ་མི་སེར་ལུ་རྒྱལ་ཁམས་ལུ་དགོ་པའི་གི་གནས་ཚུལ་ངོ་མ་ཀོ་རེཀཊ་ཨིན་ཕོར་མེ་ཤཱན་འདི་ཕུལ་ནི་གི་འགན་འཁྲི་འདི་ཕོགཔ་ཨིན་ཟེར་ཞུ་ནི་ལགས། མི་ཁ་ཉན་རྟ་ཁ་ཞོན་ཏེ་གིས་སྦེ་ཧེར་སེ་འབད་སོང་རྣ་རྒྱུན་ལས་གོ་དགོ། དེ་ལས་པར་སེབ་ཤཱན་ཨོཕ་ད་མི་སེར་དམངས་ཀྱི་འཆར་སྣང་དང་ལྟར་སྣང་ལུ་གཞི་བཞག་སྟེ་གིས་སྦེ་གནས་ཚུལ་རྫུན་མ་སྤྲོད་ནི་གི་ཐོབ་དབང་འདི་བརྡ་བརྒྱུད་ལུ་མེད་ཟེར་ཞུ་ནི་ལགས། Obligation, right to provide correct information to the public ཡོད། འགན་འཁྲི་ཕོགཔ་ཨིན། No right to provide wrong information to the public ལགས། ཏེ་ཨ་ནི་གིས་སྦེ་གནས་ཚུལ་འདི་རྫུན་མ་བརྟག་ཞིབ་དབྱེ་ཞིབ་ག་ནི་ཡང་མ་བྱས་པར་རྟ་ཞཝ་ཆུ་བརྒལ་ཏེ་ཡར་སོང་པའི་སྒང་ལས་རེ་སྒེར་གུ་གནོདཔ་མས། རེ་གཙུག་སྡེ་གུ་གནོདཔ་མས། རྒྱལ་ཁབ་སྦེ་ལོང་བཙོང་ཟེར་ཞུ་ནི་ལགས། ད་མ་འབདཝ་ཐམས་ཅད་འབད་ནུག། མ་ཁྲམ་ཁྲང་ཁྲམ་ཁྲམ་ཏེ་མ་ཁྲམ་པས་ཟེར་སླབ་འདྲཝ་ཅིག་འབད་བ་ཅིན་ རོགས་གཞན་ཁ་གི་གནས་ཚུལ་ཉན་མི་འདི་ཚུ་གིས་ད་བརྡ་བརྒྱུད་ཀྱི་གནས་ཚུལ་འདི་ག་ཅི་ར་འགྱོ་སྟེ་གིས་འབད་རུང་ཨ་ནི་འབྲུག་རྒྱལ་ཁབ་ཀྱི་ཝིད་ཨིན་འབྲུག་རྒྱལ་ཁབ་ཀྱི་ས་རི་ས་ཁོངས་ནང་ལུ་མི་སྡོད་པས་ཟེར་ཞུ་ནི་ལགས། འཛམ་བུ་གླིང་ནང་ལུ་འགྱོ་སྟེ་འཛམ་བུ་གླིང་ནང་ལུ་རང་ལུ་བཙོང་པ་ཚོང་དཔོན་མི་དགོ། ཏེ་གཞན་ལུ་ག་ཅི་ལོ་ཞལ་ཐབས་རྐྱང་པ་ཟ་བཅུག་མི་དགོ་ཟེར་རང་ལུ་བཙོང་པ་ཚོང་དཔོན་མི་དགོ། ད་རང་གི་ཁེ་ཕན་དུམ་གྲ་རེ་ཏི་རུ་དུམ་གྲ་རེ་པ་རེ་པུ་རེ་ཅིག་ཐོབ་ནི་གི་དོན་ལུ་མནོ་ཚད་དྲན་ཚད་ཀྱི་གནས་ཚུལ་བརྟག་ཞིབ་དབྱེ་ཞིབ་ག་ནི་ཡང་མ་བྱས་པར་ཐ་ལ་ཅིག་ལུ་ལོ་གཉིས་ཡོད། ལོ་གཉིས་མ་བལྟ་བའི་གི་ལོག་ཕར་ལས་མི་ཚེ་གི་ནང་ལྟར་སྣང་ལུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་གུ་གཞི་བཞག་སྟེ་གིས་སྦེ་ད་ཨ་ཕི་གཞན་མི་འདི་ཁ་ལས་ཉན་དགོ། ཡང་ཨ་ནི་ཉན་ནི་གི་འདི་ང་བཅས་ག་ཏེ་ལས་ཉནམ་སྨོ། ང་བཅས་དྲང་ཁྲིམས་ཨིནམ་འདྲཝ་ཅིག་འབད་བ་ཅིན་ད་ཨ་ནི་སྡེ་ཕྲན་འདི་ནང་ལས་ཉན་ནི་ཨིན་ཟེར་ཞུ་ནི་ལགས། ཝའི་རོགས་ཀྱིས་ཨ་ནེམ་ཅིག་འདྲི་ནུག། ཁྱོད་ག་ཅི་སླབ་ནི་ཡོད་ཟེར་ནཱ་ལས་ཉན་དགོ་ཟེར་ཞུ་ནི། ང་བཅས་ཀྱིས་མ་ཤེས་པ་ཅིན་དེ་འཕྲོ་ལས་ཁམས་ཤ་གུ་སྟོང་ཤ་ཁྱེར་ཏེ་གིས་སྦེ་གནས་ཚུལ་མི་ཞུ། དྲང་ཁྲ་ར་མར་འབྲེལ་ཡོད་ཀྱི་དྲང་ཁྲིམས་དང་འབྲེལ་ཡོད་ཀྱི་དྲང་དཔོན་འབྲེལ་ཡོད་ཀྱི་གཙུག་སྡེ་འདི་ཚུ་དང་འབྲེལ་བ་འཐབ་ཞིནམ་ལས་སྦེ་ཨིནམ་ངེས་ཏིག་ཏི་བཟོ་ཞིནམ་ད་སྦེ་ཏེ་ཐེར་བ་རེ་ངེས་ཏིག་ཏི་བཟོ་ཞིནམ་ད་སྦེ་ནཱ་ལུ་གཞུང་ཨ་ནི་གནས་ཚུལ་འདི་ཕུལ་བ་ཅིན་གནས་ཚུལ་སྦེ་འགྱོཝ་ཨིན། ཏེ་དེ་མེནམ་འདྲཝ་ཅིག་འབད་བ་ཅིན་ཏེ་ད་རང་དོན་སྦེ་ཏེ་རང་གི་གཙུག་སྡེ་རང་གི་ཁེ་ཕན་རང་གི་སྙིང་ཁུ་ནང་གི་དོན་ལུ་སྦེ་དེ་གིས་སྦེ་ཏེ་གནས་ཚུལ་བཀྲམ་བཏང་ད་པ་ཅིན་ལྟ་མ་ཉེན་ཁ་རེ་ཐོན་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ད་ཅི་ཞུ་དོ་བཟུམ་སྦེ་ད་བརྡ་བརྒྱུད་ཀྱི་འགན་ཁུར་འདི་གནས་ཚུལ་ངེས་ཏིག་ཏི་ལོག་ཅི་རང་གི་སེམས་ཁར་ཚོར་སྣང་ལྟར་སྣང་འདི་གུ་ལུ་ཕར་དབྱེ་བ་དཔྱད་ཞིནམ་ད་སྦེ་ད་སྦེ་ཨ་ནི་གུ་བཞག་མི་དགོ་ཨ་ནི་གུ་བཞག་མི་དགོ་ང་བཅས་ཁ་དགོ་མི་འདི་ཨ་ནི་ཨིན་པས་ཟེར་དེ་གིས་སྦེ་ནཱ་མར་བཙུགས་བཏང་ནི་འདི་ཏེ་གནས་ཚུལ་ངོ་མ་འདི་རྒྱལ་ཁབ་ལུ་ཕུལ་ནི་འདི་ཨིན་ཟེར་ཞུ་ནི་ལགས། རྩོད་ཟླ་ཡོངས་ཁྱབ་ཀྱི་ཐུགས་བཞེད་ག་དེ་སྦེ་གནང་དོ་ག། ད་ང་བཅས་རའི་རྒྱལ་ཁབ་ནང་ལུ་ད་བརྡ་བརྒྱུད་ལེ་ཤ་ཅིག་ར་སྒེར་གྱི་བརྡ་བརྒྱུད་ལེ་ཤ་ཅིག་ར་ཡོད། དེ་དང་འདྲཝ་སྦེ་ད་ང་བཅས་ར་ད་གསར་ཤོག་འབད་དེ་འབད་ས་ཅིག་ར་དེ་སྦེ་ར་ཡོད། ཏེ་ད་ལས་འཛིན་ནི་ལེ་ཤ་ཅིག་ར་ཡོད། ད་ལྟོ་ཚུན་ཚོད་ཀྱི་གནས་ཚུལ་ཁྱབ་སྤེལ་འབད་མི་ཆ་ཁྱབ་ཀྱི་ཐད་ཁར་ལྷོདཔ་ད་གི་འདི་ད་ཨ་ནི་ནང་ལུ་ཐུགས་བཞེད་ཅིག་ག་དེ་སྦེ་གནངམ་མས་ལགས། ད་ལྟོ་ཚུན་ཚོད་ཁྱབ་སྤེལ་འབད་དེ་གི་སྦེ་ཡོད་མི་ཆ་ཁྱབ་ནང་གི་འདི་མང་ཤོས་ཅིག་མ་བདེནམ་བཟུམ་ཅིག་མང་ཤོས་ཅིག་མེན་མི་ཨིནམ་བཟོ་དོ་བཟུམ་ཅིག་ད་མི་གིས་ཨ་ནི་སྦེ་གོ་འགྱོ་ནི་མས་ལགས། ད་མང་ཤོས་ཅིག་མ་བདེནམ་ཟེར་མེན་པས། མང་ཤོས་ཅིག་ར་འདི་བདེནམ་མས་ཟེར་ང་བཅས་འདི་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ཨིན་དེ་གིས་སྦེ་འབད་རུང་དབྱེ་ཞིབ་འདི་ཨ་ཙི་ཅིག་མི་ཉུང་ག་ཟེར། ཏེ་མང་ཤོས་ཅིག་སྣ་ཁ་རྣམ་ཅོ་ཁར་གོ་མི་འདི་དང་དེ་ལས་ཏེ་ཚོར་སྣང་མི་སེར་པབ་ལིཀ་གི་མི་མང་གི་ཚོར་སྣང་དང་ལྟར་སྣང་གུ་ལུ་མང་ཤོས་ཅིག་མ་འགྱོ་ག་ཟེར། ཚོར་སྣང་དང་ལྟར་སྣང་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་པག་ཤི་མ་གང་ལུ་མ་མི་ཐོན་ཟེར་སླབ་ཨིན། མི་ཨ་ནི་ཕམ་མི་འདི་གིས་རྩོད་གཞི་ཕམ་མི་འདི་གིས་ཉེཝ་ཉེ་ཚན་ད་ལྟོ་ས་དང་རེ་ཁྱིམ་ས་ཅ་ཤོ་ཏུག་ཤོ་འདི་གིས་བློ་མེད་པའི་བློ་བཟོ་སྟེ་གིས་སྦེ་ལྟར་སྣང་འདི་བཙུགས་བཏངམ་མས་པ་ལགས། ཏེ་ཨ་ནི་ལྟར་སྣང་འདི་གུ་ལུ་མིག་ཏོ་བཙུམ་ལྟ་བཞག་བཅུག་ཡར་ད་པ་ཅིན་ཏེ་དེ་ལས་གཙུག་སྡེ་ལུ་གནོད་པས། གཙུག་སྡེ་ལུ་གནོད་པ་ཅིན་ཏེ་དེ་ལས་ཉེན་ཁ་འདི་ཏེ་ཁེ་འདི་དང་ཉེན་ཁ་འདི་ཁེ་འདི་བ་སྦོམ་མི་ཉེན་ཁ་ཅིག་ལྟ་གོ་ལ་མ་མེདཔ་བཞག་ག་ཟེར་བའི་ཚ་གྱང་འདི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རེས་ནངས་པ་མི་གི་རའིཊ་དལ་དབང་དལ་དབང་ཟེརཝ་མས། དལ་དབང་ག་ར་ད་ང་བཅས་ར་ཚིག་ར་ག་དེ་སྦེ་བཟོ་ནུག། ཀརྨ་སར་ཁྱོད་ག་དེམ་ཅིག་མཁྱེན། དབང་ཚད་ཟེརཝ་མས། ཨ་ནི་དབང་འདི་དང་ཚད་འདི་སོ་སོ་ཕྱེ་ཞིནམ་ད་སྦེ་ཚད་འདི་ཨ་ཕར་གོ་བཞག། དབང་འདི་གུ་སྤྱོད་ནི་མི་འོང་། ཨ་ནི་གཅིག་ཁར་སྦེ་སྤྱོད་དགོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་འདྲི་རུང་འདྲི་ད། དེ་འབདཝ་ད་ལུ་རོགས་གཙུག་སྡེ་ལུ་མ་གནོད་ཚུན་ཚོད། རོགས་མི་རྐྱང་ངོ་རྐྱང་འདི་ལུ་མ་གནོད་ཚུན་ཚོད། ད་ཨ་ནི་མི་རྐྱང་ངོ་རྐྱང་འདི་དང་གནོད་གཙུག་སྡེ་ལུ་གནོད་པའི་གི་ནམ་དུས་འདི་ཁ་ལས་ཏེ་ཁྱོད་ཀྱི་དལ་དབང་འདི་ག་ཅི་ཨིན་ན་ཚད་འདི་གིས་སྦེ་བཟའ་སྟེ་འགྱོ་དགོ། ཨ་ནི་དབང་འདི་དང་ཚད་འདི་སོ་སོ་ཕྱེ་ནི་ར་མི་འོང་། ང་བཅས་ར་ག་ར་གི་དབང་འདི་དང་ཚད་ཨ་ནི་རོགས་ཚིག་གནམ་མེད་ས་མེད་ལུང་བསྟན་ཅན་གྱི་ཚིག་དབང་ཚད་ཟེར་འདི་གིས་སྦེ་འདུག་པ། དེ་འབདཝ་ད་མི་གི་དབང་འདི་ར་བལྟ་དུས་ཚད་འདི་རྩ་ལས་ར་མི་བལྟ་བས། ཨ་ནི་ཕྱེ་སྟེ་ར་བཞག་མས། མ་བུ་བཟུམ་སྦེ་ཕྱེ་མི་བཏུབ་ཟེར་ཞུ་ནི་ལགས། ཨ་ནི་གཅིག་ཁར་སྦེ་ར་གཡོ་བཅུད་བཀོད་ད་པ་ཅིན་ཝ་ཝ་ཝ་ང་གིས་ཨ་ནི་འབདཝ་ད་ཚད་ཅིག་ཡོད་མས་ཁོ་ར། ཚད་མེད་པའི་གི་དབང་འདི་ག་ནི་ཡང་མེད། ཚད་མེད་པའི་གི་དལ་དབང་འདི་ག་ནི་ཡང་མེད། ག་ར་ཚད་ཡོད་ཟེར་ཞུ་ནི་ལགས། ཨ་ནི་གཉིས་གཅིག་ཁར་སྦེ་ར་གཡོག་རྐྱབ་དགོ་ཟེར། ཨ་ནི་ཁ་གོ་ཆོདཔ་འདྲཝ་ཅིག་འབད་བ་ཅིན་དེ་ལས་འབདན་ཏེ་ཁྲིམས་དང་མཐུན་སྦེ་སྡོད་འོང་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། ད་ད་རིས་ང་བཅས་ར་ནཱ་མངོན་མཐོ་ཁྲིམས་ཀྱི་འདུན་ས་ལས་རྩོད་འཛིན་ཡོངས་ཁྱབ་མགོན་པོ་རྡོ་རྗེ་གིས་ད་ང་བཅས་ར་མངོན་མཐོ་ཁྲིམས་ཀྱི་འདུན་ས་ལུ་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་ཟེར་མི་ཅིག་གཞི་བཙུགས་འབད་དེ་གིས་སྦེ་འབད་ཞིནམ་ད་ད་ནཱ་ལས་ཕར་ང་བཅས་ར་གི་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཞབས་ཏོག་ཕུལ་རིགས་ཕུལ་ཚད་ཀྱི་ནང་ལུ་སྟབས་བདེཝ་མ་བདེཝ་ད་ལྟོ་ཚུན་ཚོད་ཐོན་ཏེ་གིས་སྦེ་ཡོད་མི་འདི་ཚུ་གདོང་ལེན་ག་དེ་སྦེ་འབད་ནི་ཨིན་ན། ད་འདི་ཚུ་ནཱ་ལས་ཕར་ང་བཅས་ར་གི་མི་སེར་གྱི་བློ་གཏད་ཡིད་ཆེས་དེ་མ་པ་མེདཔ་འདི་མེན། དུམ་གྲ་རེ་ཨ་ཙི་རེ་ཡར་དང་མར་དེ་སྦེ་འགྱོ་སྲིད། ཨིན་དེ་ར་འབད་དེ་འབད་ས་ད་ནཱ་ལས་ཕར་ང་བཅས་ར་གི་ད་ཧིང་སངས་ས་སྦེ་ག་ཅི་ར་འབད་དེ་འབད་ས་ཅི་རུང་ཏེ་དེ་སྦེ་ཕྱག་ལཱ་མཛད་ནི་ཨིན་ཟེར་བའི་གི་དམིགས་གཏད་དེ་ལུ་བསྐྱེད་དེ་གིས་སྦེ་འབད་ཞིནམ་ད་ཏེ་སྡེ་ཕྲན་ཅིག་དེ་སྦེ་གཞི་བཙུགས་འབད་དེ་གིས་སྦེ་ད་ཉིནམ་གསུམ་བཞི་ཅིག་ཡར་སོ་ཡི། དེ་གི་ནཱ་ལས་ཕར་ཕྱག་ལཱ་ཚུ་མི་སེར་གྱི་ཁ་ཐུག་ལས་ཏེ་ཉོགས་བཤད་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཡང་བཀོད་ཆོག་ཆོག་སྦེ་ར་ཡོད་ཟེར། དེ་འབདཝ་ད་དྲང་ཁྲིམས་དང་དྲང་ཁྲིམས་ལྷན་སྡེ་དང་འབྲེལ་བའི་གི་ཉོགས་བཤད་རྐྱངམ་ཅིག། དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཞབས་ཏོག་ཕུལ་མི་དྲང་དཔོན་དང་རྩོད་འཛིན་གྱི་ཁ་ཐུག་ལས་འཐུས་ཤོར་རྒྱས་ཤོར་རེ་བྱུང་སྟེ་ཡར་སོངམ་མས་ག། འདི་ཚུ་ཡང་རང་གི་ཁ་ཐུག་ལས་ཏེ་ཁུངས་གསལ་དྭངས་གསལ་སྦེ་བཀོད་དེ་གིས་སྦེ་ཏེ་འབད་ནི་གི་ལམ་ལུགས་ཅིག་དེ་སྦེ་གཞི་བཙུགས་འབད་དེ་གིས་སྦེ་ཡོད་མི་འདི་ ད་ནཱ་ལས་ཕར་ང་བཅས་ར་གི་དྲང་ཁྲིམས་ཀྱི་ཞབས་ཏོག་ཏེ་ཞུ་ནི་གི་རེ་བ་ཡོད་མི་ཞབས་ཏོག་ཕུལ་མི་ཆ་ཁྱབ་ག་ར་ཏེ་ད་གཉིས་ཆ་ར་ཟུང་འབྲེལ་སྦེ་སྟབས་བདེ་ཏོག་ཏོ་སྦེ་འགྱོ་ནི་གི་ཐབས་ལམ་སྦོམ་ཅིག་དེ་སྦེ་སྟོན་ཏེ་གི་སྦེ་གཞི་བཙུགས་མཛད་གནང་ནུག། དེ་གི་ཁ་ཐུག་ལས་ཧིང་སངས་ས་སྦེ་ད་རིས་ཆུ་དྭངས་མ་ཉ་གསལ་བོ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས།